ཨོ་རྒྱན་གུ་རུ་རིན་པོ་ཆེ་གིས་ག་ཅི་གསུངས་ནུག་ཟེར་བ་ཅིན་ཨིན་ཟེར། ད་མཁའ་འགྲོ་ཡེ་ཤེས་མཚོ་རྒྱལ་ཁྱོད་ཀྱིས་ཏེ་ཞུ་དོ་བཟུམ་སྦེ་ར་ཨིན་ཟེར། གནམ་མེད་ས་མེད་ཐད་རི་བ་རི་བདེན་ཟེར། ག་ཅི་སྨོ་ཟེར་བ་ཅིན་ད་མ་འོངས་དེ་འདྲའི་དུས་ཚོད་ལ། ཕན་པའི་གཏེར་ཁ་མང་བས་ཀྱང་། སེམས་ཅན་བསོད་ནམས་ཟད་སྟབས་ཀྱིས། རྟེན་འབྲེལ་འགྲིག་པ་ཤིན་ཏུ་དཀའ་ཟེར། ད་ཨོ་རྒྱན་གུ་རུ་རིན་པོ་ཆེ་གིས་མ་འོངས་པའི་སེམས་ཅན་འདི་ཚུ་གི་དོན་ལུ་ཏེ་བྲག་རི་མཚོ་དེ་ལས་ས་ཨ་ནི་ཚུ་ག་རྡོ་ཨ་ནི་ཚུ་ག་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་ཟབ་གཏེར་གཏེར་སྦས་ཏེ་གི་སྦེ་བཞག་ནུག་པ་སྨོ་ཤིག་ལགས། ཏེ་ཨ་ནི་སྦེ་གཏེར་སྦས་ཏེ་གི་སྦེ་བཞག་སྟེ་འབད་རུང་ར་དུས་སྙིགས་མ་ལྔ་ཡི་སེམས་ཅན་གྱི་བསོད་ནམས་འདི་མ་འགྲུབ་འགྱོ་ཡི་ག་ལས་དེ་ཚུ་གི་བསོད་ནམས་འགྲིག་སྟེ་གི་སྦེ་ག་ར་རྟེན་འབྲེལ་འགྲིག་སྟེ་གི་སྦེ་ཏེ་དེ་ཚུ་ལུ་ཕན་ཐོགས་པ་དེ་གནམ་མེད་ས་མེད་ལཱ་ཁག་ཡོད་ཟེར། ག་ཅི་སྨོ་ཟེར་བ་ཅིན་སེམས་ཅན་རང་རང་སོ་སོ་གི་བསོད་ནམས་ལས་བརྟེན་ཏེ་གི་སྦེ། ཏེ་ཨ་ནི་འབདཝ་ད་ཨ་ནི་བཟུམ་གྱི་དུས་ཚོད་འདི་ནང་ལུ་ག་ཅི་ཁག་ཆེཝ་སྨོ་ཟེར་བ་ལས་ཨ་ནི་བཟུམ་གྱི་དུས་ཚོད་ནང་ལུ་ཏེ་སྙིང་པོ་བཛྲ་གུ་རུ་ཨོ་རྒྱན་གུ་རུ་རིན་པོ་ཆེ་གི་མཚན་སྔགས་ཏེ་བཛྲ་གུ་རུ་འདི་སྦྱང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་ཡོད་ཟེར། གནས་ཆེན་དང་ནི་དགོན་ཆེན་དང་། རི་ཆེན་རྩེའམ་ཆུ་ཆེན་འགྲམ། ལྷ་འདྲེའི་ཆོ་འཕྲུལ་ཆེ་ས་རུ། སྔགས་པ་དམ་ཚིག་ལྡན་པ་དང་ཟེར། ད་ཨ་ནི་ཏེ་གནས་བཟང་ས་ལུ་དེ་ལས་དགོན་པ་བཟང་ས་ལུ་དེ་ལས་ཡང་ན་ཅིན་ཡར་རི་གི་རྩེ་མོ་ལུ་དེ་ལས་ཡང་ན་ཅིན་མར་ཆུ་ཡི་གི་མཐའ་མ་ལུ་ཆུ་སྦོམ་གྱི་མཐའ་མ་ལུ་ཡང་ན་ཅིན་ང་བཅས་ར་གི་ས་གནམ་མེད་ས་མེད་འཚུབ་དྲགས་ཏེ་ལྷ་འདྲེ་གི་ཆོ་འཕྲུལ་ཡོད་པའི་གི་ས་འཚུབ་དྲགས་ཚུ་ནང་ལུ་ཏེ་ཨ་ནི་བཟུམ་གྱི་ས་གོ་ཚུ་ནང་ལུ་སྔགས་པ་དམ་ཚིག་དང་ལྡན་པ་ཅིག་གིས་ཡང་ན་ཅིན་དགེ་སློང་སྡོམ་པ་རྣམ་དག་ཅིག་གིས་ཡང་ན་ཅིན་ང་བཅས་ར་མི་སེར་དད་པ་དང་ལྡན་པ་ཅིག་གིས་ཏེ་ཡང་ན་ཅིན་ཏེ་བུད་མེད་མཚན་ཉིད་དང་ལྡན་པ་ཅིག་གིས་མཚན་ལྡན་གྱི་མཁའ་འགྲོ་མ་ཅིག་གིས་ཏེ་ཨ་ནི་བཟུམ་ཅིག་གིས་ཏེ་སེམས་བསྐྱེད་བསམ་པ་བཟང་པོ་ཡིས་ཟེར། ད་ང་བཅས་ར་གི་སེམས་བསམ་པ་བཟང་པོའི་གི་ཐོག་ལུ་སྦེ་འབད་ཞིན་ན་ཁམས་གསུམ་གྱི་སེམས་ཅན་ཐམས་ཅད་ཀྱི་དོན་ལུ་སྦེ་བསམ་པ་བཟང་པོའི་གི་ཐོག་ལུ་སྦེ་ཏེ་བཛྲ་གུ་རུ་འདི་བརྒྱ་སྟོང་བརྒྱ་སྦེ་སྦྱང་དགོ་རུང་འདྲ། སྟོང་ཁྲི་འབུམ་ས་ཡ་བྱེ་བ་ཨ་ནི་ག་དེ་སྦེ་ར་སྦྱང་སྟེ་འབད་རུང་ཨ་ནི་སྦེ་སྦྱངམ་འདྲཝ་ཅིག་འབད་བ་ཅིན་བསྟན་པའི་ཕན་ཡོན་བསམ་མི་ཁྱབ་ཟེར། ཨ་ནི་སྦེ་སྦྱངམ་འདྲཝ་ཅིག་འབད་བ་ཅིན་ཏེ་དེ་སྦྱངས་པའི་གི་ཕན་ཡོན་འདི་བསམ་གྱིས་མི་ཁྱབ་པ་སྦེ་ཏེ་ཡོད་ཟེར། ད་བསམ་གྱིས་མི་ཁྱབ་པ་ཡོད་ཟེརཝ་ད་ག་དེ་སྦེ་ཟེར་བ་ཅིན་ནད་དང་གདོན་དང་མཚོན་འཁྲུག་དང་ནད་ཡམས་མུ་གེ་འཁྲུག་རྩོད། དེ་ལས་ལོ་ཉེས་མུ་གེ་ཆོ་འཕྲུལ་ཆེ་ཟེར་བ་ལས་ཏེ་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ལོ་མི་ལེགས་པ་བཀྲ་མི་ཤིས་པ་ཆར་ཆུ་དུས་སུ་མ་བབས་པ་ལོ་ཕྱུགས་རྟག་ཏུ་མི་ལེགས་པ་ལ་སོགས་པའི་གི་ཏེ་ཨ་ནི་བཟུམ་གྱི་ཏེ་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་བཀྲ་མི་ཤིས་པ་ག་ཅི་ར་བྱུང་སྟེ་འབད་ས་ཅིག་རུང་ཨ་ནི་ཚུ་ག་ར་བཛྲ་གུ་རུ་འདི་སྦྱངས་པ་ཅིན་ཏེ་ཨ་ནི་གིས་སྦེ་སེལ་ཏེ་གི་སྦེ་ཏེ་ག་ར་ལུ་ཏེ་འཇིག་རྟེན་གྱི་ཁམས་ནང་ལུ་བཀྲ་ཤིས་ཤིང་ཕུན་སུམ་ཚོགས་པ་འདི་ཏེ་ཨ་ནི་གིས་སྦེ་འབྱུང་ནི་ཨིན་ཟེར། དེ་ལས་དེ་གིས་ཡང་མ་ཚད་ཅིག་པོ་འདི་དང་ཕྱི་མ་བར་དོ་རུ་རབ་ངན་འབྲིང་ཉམས་རྨི་ལམ་དུ། ཨོ་རྒྱན་ཆེན་པོའི་ཞལ་མཐོང་ནས། གསུང་དབྱངས་ཟབ་མོ་ཐོས་པར་འགྱུར་ཟེར། ཏེ་དེ་གིས་མ་ཚད་ཅིག་པོ་ཚེ་ད་ལྟོ་ཨིན་རུང་འབད་ས་ཅིག་རུང་འདྲ། ནཱ་ལས་ནཱ་ལས་ཕར་ང་བཅས་ར་གི་ཚེ་འཕོས་ཏེ་གི་སྦེ་ཕར་ཚེ་ཤུལ་མ་ནང་ལས་ཕར་ལྷོད་དེ་འབད་དེ་འབད་ས་ཅིག་རུང་འདྲ། ཏེ་ཨ་ནི་བཟུམ་གྱི་ཚེ་འདི་དང་ཕྱི་མ་བར་དོ་གསུམ་ལུ་རབ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་སྐུ་དངོས་སྦེ་མཇལ། ད་ལྟོ་ང་བཅས་བཛྲ་གུ་རུ་སྦྱངམ་འདྲཝ་ཅིག་འབད་བ་ཅིན་ཨ་ནི་གི་ཕན་ཡོན་འདི་གིས་ཚེ་ད་ལྟོ་ཚེ་ཤུལ་མ་བར་དོ་ཨ་ནི་ནམ་ར་ཨིན་ཏེ་འབད་རུང་ཨོ་རྒྱན་གུ་རུ་རིན་པོ་ཆེ་རབ་བྱུང་མི་ཆ་ཁྱབ་ཀྱིས་ཨོ་རྒྱན་གུ་རུ་རིན་པོ་ཆེ་སྐུ་དངོས་མཇལ། ཏེ་དེ་སྦེ་མཇལ་མ་ཚུགས་མི་ཆ་ཁྱབ་ཀྱིས་འབྲིང་འདི་ཚུ་གིས་ང་བཅས་ར་གི་ཉམས་དང་རྨི་ལམ་ཏེ་ཆོས་གཉིད་ལམ་དང་ཨ་ནི་ཚུ་གི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་མཇལ་ནི། ཏེ་ཨ་ནི་བཟུམ་ཚུ་མཇལ་ཏེ་གི་སྦེ་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་མཐོང་། ཨོ་རྒྱན་གུ་རུ་རིན་པོ་ཆེ་གི་གསུང་འདི་ཚུ་ང་བཅས་ར་གིས་ཐོས། ཁོ་ལས་དམ་པའི་གི་ཆོས་འདི་ཚུ་ཞུ་སྦེ་སྦེ་ཏེ་ཨ་ནི་བཟུམ་གྱི་འབད་ཚུགས་པའི་གི་ཏེ་ནུས་པ་ཡོད་ཟེར། དེ་གིས་མ་ཚད་ཅིག་པོ་ཕྱི་མ་རྔ་ཡབ་དཔལ་རི་རུ། རིག་འཛིན་མཚོ་མ་ཕོ་མོའི་ཚོགས་ཁྲོད་དུ། ཆོས་ཉན་གསང་སྔགས་ཉམས་ལེན་ཏེ། ས་ལམ་རིམ་པ་རིམ་རྫོགས་སངས་རྒྱས་འགྱུར་ཟེར། ཏེ་ཨ་ནི་སྦེ་འགྱོ་འགྱོཝ་ཅིག་འབད་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་མཐོང་སྦེ་སྦེ་བཞགཔ་ཙམ་ཅིག་མེན་པར་ཞིན་ན་ང་བཅས་ར་ནཱ་ལས་ཚེ་འཕོས་པའི་སྒང་ལས་སྐྱེ་བ་ཤུལ་མ་ང་བཅས་ར་ཡང་ཨོ་རྒྱན་གུ་རུ་རིན་པོ་ཆེ་གི་ཞིང་ཁམས་ཟངས་མདོག་དཔལ་གྱི་རི་བོ་གི་ཞིང་ཁམས་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གི་འཁོར་སློབ་མ་འདི་ཚུ་ནང་ལས་གལ་ཆེ་འདི་ཚུ་གི་ས་གོ་ནང་ལུ་རང་ཡང་ཨ་ནི་གི་གྱལ་ཁར་ཚུད་དེ་གི་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལས་ཏེ་གསང་སྔགས་ཟབ་མོའི་གི་ཆོས་འདི་ཚུ་ཞུ། ཞུཝ་ཙམ་ཅིག་མེན་པར་ཞིན་ན་དེ་ཚུ་རེ་རེ་བཞིན་དུ་རང་གིས་ཉམས་སུ་ལེན། དེ་ལས་དེ་དང་བསྟུན་ཏེ་སྦེ་གི་དོགས་གཅོད་འདི་ཚུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་ལས་ཞུ། ནཱ་ལས་རིམ་པ་བཞིན་དུ་ས་ལམ་འདི་ཚུ་བགྲོད་དེ་གི་སྦེ་དེ་ལས་རིམ་པ་བཞིན་དུ་སྦེ་ཏེ་ཡང་ཏེ་སངས་རྒྱས་ཏེ་གི་སྦེ་འགྱོ་ཚུགས་པའི་གི་ཏེ་ཁྱད་ཆོས་ཏེ་ཕན་ཡོན་ཏེ་བཛྲ་གུ་རུ་འདི་སྦྱང་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཡོད་ཟེར་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་གསུངས་གནང་བ་ལས། དེ་ལས་དེ་གིས་ཡང་མ་ཚད་ཅིག་པོ་དེ་ལས་གཞན་ཡང་ག་ཅི་གསུངས་ནུག་ཟེར་བ་ཅིན་སྙིང་པོ་བཛྲ་གུ་རུ་འདི། བརྒྱ་རེ་བཟླས་པ་མ་ཆག་ན། གཞན་གྱི་ཡིད་དུ་འོང་བ་དང་། ཟས་ནོར་ལོངས་སྤྱོད་འབད་མི་འབྱུང་ཟེར། ཏེ་སྙིང་པོ་བཛྲ་གུ་རུ་འདི་ང་བཅས་ར་གིས་ཉིནམ་རེ་ལུ་བརྒྱ་རེ་མ་ཆད་པར་སྦྱང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཉིནམ་རེ་ལུ་བརྒྱ་རེ་མ་ཆད་པར་སྦྱང་ཚུགས་པ་ཅིན་གཞན་གྱི་ཡིད་དུ་འོང་བ་དང་ཟེར། ཏེ་གཞན་གྱི་མི་ཁ་ལུ་ཏེ་མི་འདི་གནམ་མེད་ས་མེད་ཏེ་གཞན་གྱི་ཡིད་ཁར་འོང་ཏོག་ཏོ་སྦེ་མི་ཁ་མཛེས་ཏོག་ཏོ་གཞན་གྱི་སེམས་ཁར་བབ་ཏོག་ཏོ་སྦེ་ཏེ་ཨ་ནི་སྦེ་ཐོན་འོང་ཟེར་མས། དེ་ལས་དེ་བཟུམ་སྦེ་ཟས་ནོར་ལོངས་སྤྱོད་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་རང་གིས་ལཱ་ཁག་སྦེ་དཀའཝ་སྤྱད་དེ་གི་སྦེ་སྒྲུབ་མ་དགོ་པར་ཁོ་ར་རང་བཞིན་གྱིས་སྦེ་ར་ཟས་ནོར་ལོངས་སྤྱོད་ཚུ་བཟུམ་ཅིག་འབད་རུང་ཏེ་དེ་སྦེ་རང་བཞིན་གྱིས་སྦེ་བྱུང་སྟེ་གི་སྦེ་ཐོན་འོང་ཟེར། དེ་སྦེ་སྟོང་དང་ཁྲི་སོགས་བཟླས་བྱས་ན། གཞན་རྣམས་ཟིལ་གྱིས་གནོན་པ་དང་། བྱིན་རླབས་ནུས་པ་ཐོབ་པ་མེད། འབུམ་དང་ཟེར། ད་ཨ་ནི་འདི་བརྒྱ་གཅིག་སྦྱང་པ་ཅིན་ཨིན་པས། ཏེ་ཉིནམ་རེ་ལུ་སྟོང་གཅིག་ཁྲི་གཅིག་ལས་མར་མ་ཆད་པར་སྦེ་སྦྱང་ཚུགསཔ་འདྲཝ་ཅིག་འབད་བ་ཅིན་ གཞན་རྣམས་ཟིལ་གྱིས་གནོན་པ་དང་། བྱིན་རླབས་ནུས་པ་ཐོབ་པ་ལ། གཞན་ཆ་ཁྱབ་ང་བཅས་ར་གིས་ཟིལ་གྱིས་གནོན་ཏེ་གི་སྦེ་རང་ག་ར་གི་ལྟག་ལས་རང་ཏེ་ཕུལ་དུ་བྱུང་སྟེ་གི་སྦེ་ག་ར་གིས་རང་གི་ལཱ་ཁག་སྦེ་རོགས་ལུ་ཏེ་དེ་སྦེ་མ་དགོ་པར་རོགས་ཀྱིས་མ་པ་ལས་ར་རང་ལུ་ཏེ་བསོད་བདེ་བསོད་ནམས་བཏང་སྟེ་གི་སྦེ་འབད་ཞིནམ་ཏེ་རང་གི་བསོད་བདེ་བསོད་ནམས་དེ་གིས་སྦེ་རོགས་ཀྱིས་མ་པ་ལས་རང་བཞིན་གྱིས་སྦེ་ར་རོགས་ཀྱིས་རང་ལུ་ཚེ་ནང་སྐྱེས་ཏེ་གི་སྦེ་འབད་ཞིནམ་རང་གིས་རོགས་ཟིལ་གྱིས་གནོན་ཚུགས་པས། ག་ར་གི་ལྟག་ལས་རང་དབང་དུ་འགྱུར་ཚུགས་པས། ཏེ་ཨ་ནི་བཟུམ་སྦེ་འགྱོ་ཚུགས་པའི་གི་ཁེ་ཕན་ཡོད། དེ་ལས་འབུམ་དང་བྱེ་བ་སོགས་བཟླས་ན། ཁམས་གསུམ་དབང་དུ་འདུ་བ་དང་། སྲིད་གསུམ་ཟིལ་གྱིས་གནོན་པ་དང་། ལྷ་འདྲེ་མ་ལུས་བྲན་དུ་བཀོལ། ཕྲིན་ལས་རྣམ་བཞི་ཐོགས་མེད་འགྲུབ་ཟེར། ད་འབུམ་བྱེ་བ་ས་ཡ་བྱེ་བ་ཨ་ནི་སྦེ་ཉིནམ་རེ་ལུ་ཨ་ནི་སྦེ་བགྱང་ཚུགས་འགྱོ་ཅི་ལོ། དེ་མེན་ཏེ་འབད་དེ་འབད་རུང་རང་གི་མི་ཚེ་ནང་ལུ་ཨ་ནི་སྦེ་བགྱང་ཚུགས་འགྱོ་ཅི་ལོ། དེ་གིས་ག་ཅི་འབད་འོང་ཟེར་བ་ཅིན་ཁམས་གསུམ་དབང་དུ་འདུ། ང་བཅས་ར་གི་ཁམས་གསུམ་ག་ར་རང་གི་དབང་ལུ་འགྱུར་ཚུགས་ཟེར། སྲིད་པ་གསུམ་ག་ར་རང་གིས་ཟིལ་གྱིས་གནོན་ཚུགས་ཟེར། དེ་ནང་ལུ་ལྷ་འདྲེ་མ་ལུས་བྲན་དུ་བཀོལ་ཟེར་ག་ལས་ང་བཅས་ར་གི་མི་འདི་ཚུ་འདི་རང་གི་དབང་དུ་འགྱུར་ཏེ་གི་སྦེ་རང་གིས་ག་ལ་ག་ཟེར་ཉན་མི་འདི་འདི་ལུ་ཐ་ན་ལྷ་དང་འདྲེ་ར་ཨིན་ཏེ་འབད་དེ་འབད་ཟེར་རུང་ལྷ་སྲིན་སྡེ་བརྒྱད་ཚུ་བཟུམ་ཅིག་ཨིན་ཏེ་འབད་དེ་འབད་ཟེར་རུང་ཡང་རང་གིས་དེ་ཚུ་ཡང་དབང་དུ་འགྱུར་ཏེ་གི་སྦེ་ཨ་ནི་ཚུ་ལུ་ཡང་རང་གིས་ཏེ་བཀོད་རྒྱ་བཏང་མི་ག་ལས་དེ་ཚུ་གིས་ཉན་ཏེ་གི་སྦེ་ཏེ་ཨ་ནི་སྦེ་ག་ར་དབང་དུ་འགྱུར་ཚུགས་པའི་གི་ཏེ་ཁེ་ཕན་ཏེ་ཨ་ནི་དེ་སྦེ་ཐོབ་ཚུགས་ཟེར། ཏེ་ཨ་ནི་བཟུམ་གྱི་ཕན་ཡོན་ཡོད་ཟེར། ཕྲིན་ལས་རྣམ་བཞི་ཐོགས་མེད་འགྲུབ་ཟེར། ཏེ་ཨ་ནི་ཚུ་རང་གི་དབང་དུ་འགྱུར་ཡི་ག་ལས་ཏེ་རང་གི་ལཱ་བརྩམ་པའི་གི་བྱ་བ་ག་ཅི་ར་ཡོད་དེ་འབད་དེ་འབད་ཟེར་རུང་ཏེ་དེ་ཚུ་མཐར་ཕྱིན་པའི་གི་གྲོགས་རམ་ཁོང་གིས་འབད་དེ་གི་སྦེ་བརྩམ་པའི་བྱ་བ་ག་ར་མཐར་ཕྱིན། ཏེ་ཕྲིན་ལས་རྣམ་པ་བཞི་པའི་མངའ་བརྙེས་པའི་ཟེར། རང་གི་ཡིད་ལ་གང་བསམ་དེ། སེམས་ཅན་འགྲོ་དོན་དཔག་མེད་འབྱུང་ཟེར། ཏེ་དེ་བཟུམ་སྦེ་རང་གི་བསམ་པ་ལུ་ག་ཡོད་དོ་བཟུམ་སྦེ་རང་གི་སེམས་ཀྱིས་ག་མནོ་དོ་བཟུམ་སྦེ་དེ་ཚུ་བསམ་པའི་དོན་འགྲུབ། ཏེ་སེམས་ཅན་དེ་ཚུ་གི་འགྲོ་བའི་དོན་ཏེ་གཞན་གྱི་ཏེ་གཞན་དོན་ཏེ་བསམ་གྱིས་མི་ཁྱབ་པ་སྦེ་ང་བཅས་ཀྱིས་ཏེ་དེ་སྦེ་འབད་ཚུགས་འགྱོ་ཟེར། ཨ་ནི་འབདཝ་ད་ལུ་ཏེ་བཛྲ་གུ་རུ་འདི་བརྒྱ་གཅིག་བགྱང་མི་གི་ཁེ་ཕན་ཏེ་དེ་ར་སྟོང་དང་ཁྲི་སྦེ་བགྱང་པ་ཅིན་ཏེ་དེ་ར་འབུམ་དང་བྱེ་བ་སྦེ་བགྱང་པ་ཅིན་ཏེ་དེ་ར་གི་ཏེ་ཁེ་ཕན་ཏེ་ཨ་ནི་བསམ་གྱིས་མི་ཁྱབ་པ་ཡོད་ཟེར། བྱེ་བ་གསུམ་མམ་བདུན་བཟླས་ན། སངས་རྒྱས་རྣམས་དང་འབྲལ་མེད་ཅིང་། ཨོ་རྒྱན་རྗེ་དང་དབྱེར་མེད་པའི། ལྷ་སྲིན་སྡེ་བརྒྱད་བྲན་དུ་བཀོལ། བཅོལ་བའི་ལས་རྣམས་ཐམས་ཅད་འགྲུབ་ཟེར། ད་བྱེ་བ་གསུམ་ལས་ཡར་བྱེ་བ་བདུན་ཚུན་ཚོད་ཀྱི་ནང་འཁོད་ནང་ལུ་ང་བཅས་ཀྱིས་ཨ་ནི་སྦེ་བགྱང་ཚུགས་འགྱོ་ཅི་འབད་བ་ཅིན་ཚེ་གཅིག་ལུ་རང་གི་ཚེ་ཐེངས་གཅིག་ལུ་བཛྲ་གུ་རུ་བྱེ་བ་གསུམ་ལས་བཛྲ་གུ་རུ་བྱེ་བ་བདུན་ཚུན་ཚོད་ཀྱི་ནང་འཁོད་ནང་བགྱང་ཚུགས་འགྱོ་ཅི་འབད་བ་ཅིན་དེ་གིས་ག་ཅི་འབད་འོང་ཟེར། སངས་རྒྱས་རྣམས་དང་འབྲལ་མེད་ཅིང་ཟེར། ང་བཅས་ར་གི་ཏེ་ནམ་དང་ནམ་ར་འབད་རུང་སངས་རྒྱས་འདི་ཚུ་གིས་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ང་བཅས་དང་འབྲལ་བ་མེད་པ་སྦེ་ང་བཅས་ག་ཏེ་འགྱོ་ས་དཔེར་ན་ལུ་ང་བཅས་ར་གི་གཟུགས་ག་ཏེ་འགྱོ་ས་རང་གི་གཟུགས་ཀྱི་གྱིབ་མ་འདི་གིས་འགྱོ་དོ་བཟུམ་སྦེ་ཏེ་ལུས་དང་གྱིབ་མ་བཟུམ་སྦེ་ཏེ་གཅིག་ཁར་འགྲོགས་ཏེ་གི་སྦེ་ང་བཅས་ར་ལུ་ཐུགས་རྗེས་གཟིགས་ཏེ་གི་སྦེ་ནམ་དང་ནམ་ར་འབད་རུང་དེ་སྦེ་གཟིགས། དེ་གི་ནང་ལས་ལྷག་པར་དུ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་དང་ཏེ་དབྱེ་བ་མེད་པར་ཏེ་ཁོ་ར་གིས་ཐུགས་རྗེས་གཟིགས་ཏེ་གི་སྦེ་ལྷ་སྲིན་སྡེ་བརྒྱད་འདི་ཚུ་ག་ར་བྲན་དུ་བཀོལ། རང་གིས་ཅི་བཅོལ་བའི་ལས་འདི་ཚུ་ག་ར་འགྲུབ། རབ་རྣམས་ཚེ་འདིར་འཇའ་ལུས་འགྲུབ། ཕྲིན་ལས་ཅན་གྱི་འཆི་བ་འོད་གསལ་ཟེར། ཐ་མ་སྲིད་པ་བར་དོར་གྲོལ་ཟེར་ག་ལས་ཏེ་རབ་འདི་གིས་ཨ་ནི་སྦེ་འབད་ཞིནམ་ལས་ཨོ་རྒྱན་གུ་རུ་སངས་རྒྱས་དང་བྱང་ཆུབ་སེམས་དཔའ་ཅིག་དང་ཨོ་རྒྱན་གུ་རུ་རིན་པོ་ཆེ་གིས་རང་ལུ་ཏེ་ཐུགས་རྗེས་རྗེས་སུ་བཟུང་སྦེ་འབད་ཡོད་ག་ལས་དེ་གི་ཕན་ཡོན་འདི་གིས་ག་ཅི་འབད་འོང་ཟེར་བ་ཅིན་ག་དེམ་ཅིག་སྦེ་མི་འདི་རབ་ཅིག་ཨིནམ་འདྲཝ་ཅིག་འབད་བ་ཅིན་མི་འདི་རབ་ཅིག་ཨིན་པ་ཅིན་ཁོ་གི་ཚེ་འདི་ལུ་ར་ཏེ་སངས་རྒྱས་ཏེ་གི་སྦེ་ཏེ་དེ་སྦེ་འགྱོ་འོང་ཟེར་མས། འབྲིང་གི་འཆི་བ་འོད་གསལ་ཟེར་ག་ལས་ཏེ་འབྲིང་འདི་གིས་ད་ལྟོ་དུས་རིང་ག་ལུ་རང་སངས་རྒྱས་མ་ཚུགས་ཏེ་འབད་རུང་ནམ་ཅིག་གི་ཚེ་རང་ནཱ་ལས་ཕར་ལུས་དང་རྣམ་ཤེས་ཁ་བཅད་དེ་གི་སྦེ་འགྱོཝ་ད་ལུ་རྣམ་ཤེས་འདི་གིས་མར་བར་དོ་མ་འཁྱམས་པར་ཕྲང་ཕྲང་ས་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་ནང་བྱོན་ཏེ་གི་སྦེ་ཏེ་འཆི་བ་འོད་གསལ་གྱི་འོད་གསལ་ཆོས་ཀྱི་སྐུ་ལུ་སངས་རྒྱས་ཏེ་གི་སྦེ་འགྱོ་འོང་ཟེར། ད་དེ་སྦེ་འགྱོ་མ་ཚུགས་མི་ཆ་ཁྱབ་ཀྱི་ཐ་མ་ཅིག་ཨིན་ཏེ་འབད་དེ་འབད་ས་ཅིག་རུང་ད་ལྟོ་བཛྲ་གུ་རུ་ཨ་ནི་སྦེ་བྱེ་བ་གསུམ་བདུན་ཨ་ནི་སྦེ་གྱངས་ཁ་ཙམ་ཅིག་ལུ་མ་བལྟ་བར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་བསམ་པ་བཟང་པོའི་གི་ཐོག་ལས་སྦེ་སེམས་བསྐྱེད་འདི་ཚུ་ལེགས་ཤོམ་སྦེ་སེམས་བསྐྱེད་སྦེ་ཡང་འདྲཝ་ཅིག་འབད་བ་ཅིན་སྲིད་པ་བར་དོ་ལས་གྲོལ་ཟེར་ན་རང་བར་དོ་འཁྱམས་ཏེ་གི་སྦེ་འགྱོཝ་ད་བར་དོ་ལས་སྦེ་ཏེ་གྲོལ་ཏེ་གི་སྦེ་འགྱོ་འོང་ཟེར། ཏེ་ཨ་ནི་སྦེ་ཏེ་དེ་སྦེ་ཕན་ཡོན་འདི་ཚུ་དེ་སྦེ་གསུངས་ཏེ་གི་སྦེ་འདུག་ཟེར་ཞུ་ནི། དེ་གིས་མ་ཚད་ཅིག་གུ་གཞན་ཡང་བཛྲ་གུ་རུ་ལ་ཐེག་པ་རིམ་དགུ་རྒྱུད་སྡེ་བཞི། ཆོས་ཕུང་84000་དང་། བླ་མ་ཡི་དམ་མཁའ་འགྲོ་དང་། ཆོས་སྐྱོང་སྲུང་མ་གཏེར་བདག་བཅས། སྲོག་སྙིང་མ་ལུས་འདི་ལ་ཚང་ཟེར། ད་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ཚིག་དེ་དེ་ཨ་ནི་ཅིག་སྨོ། ད་ཨ་ནི་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་གི་ཡི་གུ་འདི་ནང་ལུ་ཨ་ནི་གི་ཚིག་འདི་ནང་ལུ་སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་ཀྱི་ཕུང་པོ་84000་ཟེར་རུང་འདྲ། བཀའ་འགྱུར་པོ་ཏི་80་ཟེར་རུང་འདྲ། སངས་རྒྱས་ཀྱིས་གསུངས་པའི་གི་ཆོས་ག་ར་གི་དོན་དག་འདི་ད་ཨ་ནི་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་གི་ཚིག་འདི་ནང་ལུ་ཚང་སྟེ་གི་སྦེ་ཡོད་ཟེར་མས། དེ་ལས་དེ་གིས་མ་ཚད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཨ་ནི་ཚུ་གི་བྱིན་རླབས་འདི་ཚུ་ཡང་ག་ར་ཨ་ནི་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་ཚང་སྟེ་གི་སྦེ་ཡོད་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་གི་ཚིག་འདི་བགྱང་མི་ག་ལུ་ཨོ་རྒྱན་གུ་རུ་རིན་པོ་ཆེ་རྐྱངམ་ཅིག་ལུ་གསོལཝ་བཏབ་མེན་པར་ཞིན་ན་སངས་རྒྱས་དང་བྱང་ཆུབ་སེམས་དཔའ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ག་ར་ལུ་གསོལཝ་བཏབ་ཨིན་ཟེར། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་བགྱང་པའི་གི་སྐབས་ལུ་མཚན་སྔགས་བཛྲ་གུ་རུ་རྐྱངམ་ཅིག་ང་བཅས་ཀྱི་ཁ་ལས་སླབ་མེན་པར་ཞིན་ན་སངས་རྒྱས་ཀྱིས་གསུངས་པའི་གི་ཆོས་ག་ར་སླབ་པའི་གི་གོ་ཆོད་ཟེར། ད་ཨ་ནི་ག་དེ་སྦེ་སྨོ་ཟེར་བའི་སྐབས་ལས་ད་ནཱ་ལས་མར་ཨོཾ་ཨཱཿཧཱུྃ་ནི་སྐུ་གསུང་ཐུགས། བཛྲ་རྡོ་རྗེ་རིགས་ཀྱི་སྲོག་ཟེར་བའི་ཨོཾ་ཨཱཿཧཱུྃ་འདི་ཨོཾ་ཨཱཿཧཱུྃ་བཛྲ་གུ་རུ་ཟེར་དང་པོ་ཨོཾ་ཨཱཿཧཱུྃ་ཟེར་མི་འདི་སྐུ་གསུང་ཐུགས་ཀྱི་བྱིན་རླབས་འདི་ཚུ་སྟོནམ་ཨིན་ཟེར། བཛྲ་རྡོ་རྗེ་རིགས་ཀྱི་སོགས་ཟེར་ག་ལས་བཛྲ་ཟེར་ག་ལས་ད་ང་བཅས་ར་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ར་སངས་རྒྱས་ཏེ་གི་སྦེ་བྱོནམ་ད་ལུ་རང་རང་སོ་སོ་གི་ཁོང་ར་གི་རིགས་མ་འདྲཝ་འདུག་པ་ལགས། རྡོ་རྗེའི་རིགས། པདྨའི་རིགས། དེ་བཞིན་གཤེགས་པའི་རིགས། རིན་ཆེན་གྱི་རིགས། དེ་ལས་ལས་ཀྱི་རིགས་ཟེར་ཨ་ནི་རིགས་མ་འདྲཝ་རེ་འདུག་པ་ལགས། ད་ཨ་ནི་ཡོདཔ་ད་ལུ་བཛྲ་གུ་རུ་ཟེརཝ་ད་དང་པ་བཛྲ་ཟེར་མི་འདི་གིས་ག་ཅི་སྟོནམ་སྨོ་ཟེར་ག་ལས་དེ་བཞིན་གཤེགས་པ་རྡོ་རྗེའི་རིགས་ལས་བརྟེན་ཏེ་གི་སྦེ་སངས་རྒྱས་ཏེ་གི་སྦེ་བྱོན་མི་དེ་བཞིན་གཤེགས་པ་དེ་ཚུ་སྟོནམ་ཨིན་ཟེར། ཨ་ནི་ཚུ་གི་བྱིན་རླབས་བསྐུལ་ཏེ་གི་སྦེ་ཨ་ནི་ཚུ་གི་བྱིན་རླབས་ཞུ་ཡི་གོ་ཆོད་པས། ཁོང་ག་ར་གི་མཚན་བསྟོད་པའི་གོ་ཆོད་པས་བཛྲ་ཟེར་སླབ་པའི་སྒང་ལས། གུ་རུ་ཟེར་སླབ་པའི་སྒང་ལས་དེ་ལས་ཨ་ནི་ད་ཅི་སླབ་ད་ཅི་ཞུ་དོ་བཟུམ་སྦེ་ར་ཨ་ནི་རིན་པོ་ཆེ་གི་རིགས་ཟེར་རིན་ཆེན་རིགས་ཟེར་འདུག་པ་ལགས། ད་ཨ་ནི་རིན་ཆེན་རིགས་ལས་བརྟེན་ཏེ་གི་སྦེ་སངས་རྒྱས་ཏེ་གི་སྦེ་བྱོན་མི་དེ་བཞིན་གཤེགས་པ་དེ་ཚུ་ག་ར་གི་མཚན་བསྟོད་པའི་གི་གོ་ཆོད་པས། དེ་ལས་པདྨའི་རིགས་ཟེར་ག་ལས་པདྨ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་ཟེརཝ་ད་ལུ་པདྨ་འདི་གིས་ཏེ་ཁོ་ར་གི་གསུང་པདྨའི་གི་རིགས་ལས་བརྟེན་ཏེ་གི་སྦེ་སངས་རྒྱས་ཏེ་གི་སྦེ་བྱོན་མི་དེ་བཞིན་གཤེགས་པ་གི་སྡེ་ཚན་འདི་ཚུ་ག་ར་གི་མཚན་བསྟོད་པའི་གོ་ཆོད་ཟེར། དེ་བཞིན་གཤེགས་པ་སྡེ་ཚན་སྡེ་ཚན་སྦེ་གོཝ་ད། དེ་ལས་བཛྲ་གུ་རུ་པདྨ་སིདྡྷི་ཟེརཝ་ད་ལུ་སིདྡྷི་འདི་གིས་ཏེ་ལས་ཀྱི་རིགས་ཟེར། ད་ཨ་ནི་ཕྲིན་ལས་ལས་ཀྱི་རིགས་ལས་བརྟེན་པའི་གི་ད་ཨ་ནི་དེ་བཞིན་གཤེགས་པ་གི་སྡེ་ཚན་འདི་ཚུ་གི་ད་ཨ་ནི་གི་མཚན་བསྟོད་པའི་གོ་ཆོད་ཟེར། ཧཱུྃ་ཟེར་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་སླབ་ད་ཧཱུྃ་འདི་གིས་དེ་བཞིན་གཤེགས་པའི་གི་རིགས་ལས་བརྟེན་པའི་གི་དེ་བཞིན་གཤེགས་པ་འདི་ཚུ་གི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་མཚན་བསྟོད་དེ་གི་སྦེ་ཁོང་ལུ་གསོལཝ་བཏབ་པའི་གི་གོ་ཆོད་ཟེར། ཨ་ནི་འབདཝ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེརཝ་ད་ལུ་ཨོ་རྒྱན་གུ་རུ་རིན་པོ་ཆེ་རྐྱངམ་ཅིག་མེན་པར་དེ་བཞིན་གཤེགས་པའི་གི་རིགས་ཀྱི་སངས་རྒྱས་དང་བྱང་ཆུབ་སེམས་དཔའ་ཨིན་པ་ཅིན་སངས་རྒྱས་འདི་ཚུ་ག་ར་ད་ཅི་གོང་ལུ་ཞུ་མི་གི་སྡེ་ཚན་ལྔ་ནང་ལུ་འདུཝ་ཨིན། ཨ་ནི་སྡེ་ཚན་ལྔ་གི་སངས་རྒྱས་དང་བྱང་ཆུབ་སེམས་དཔའ་ག་ར་ལུ་ཏེ་གསོལཝ་བཏབ་པའི་གི་གོ་ཆོད་ཟེར། ད་ཨ་ནི་དེ་ལས་ཨོཾ་ནི་རིགས་ལྔ་ལོངས་སྤྱོད་རྫོགས། ཨཱཿནི་ཆོས་སྐུ་མི་འགྱུར་བ། ཧཱུྃ་ནི་སྤྲུལ་སྐུ་གུ་རུ་དྲུག། བཛྲ་ཁྲག་འཐུང་ལྷ་ཚོགས་སོགས། གུ་རུ་རིག་འཛིན་ལྷ་ཚོགས་སོགས། པདྨ་མཁའ་འགྲོ་ཤུགས་སྒྲོལ་སོགས། སིདྡྷི་ནོར་ལྷ་གཏེར་བདག་རྫོགས་ཟེར་ག་ལས། ད་ཨ་ནི་ཧཱུྃ་ལས་ཆོས་སྐྱོང་ཐམས་ཅད་རྫོགས་ཟེར་ག་ལས། ད་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ག་ལས་སངས་རྒྱས་དང་བྱང་ཆུབ་སེམས་དཔའ་ག་ར་ཚང་ནི་ཨིན་པས། ད་ག་དེ་སྦེ་ཚང་ནི་ན་ཟེར་ག་ལས་དང་པ་ར་ཨོཾ་ཟེར་མི་འདི་ནང་ལུ་སངས་རྒྱས་ལོངས་སྤྱོད་རྫོགས་པའི་སྐུ་འདི་ཚུ་ག་ར་འགྱོ་ནི་ཚང་ནི་ཨིན་པས། ཨཱཿ་ཟེར་མི་འདི་ནང་ལུ་སངས་རྒྱས་ཆོས་ཀྱི་སྐུ། ཧཱུྃ་ཟེར་མི་འདི་ནང་ལུ་སངས་རྒྱས་སྤྲུལ་པའི་སྐུ་འདི་ཚུ་ག་ར་དེ་ནང་ཚང་ནི་ཨིན་པས། དེ་ལས་ནཱ་ལས་མར་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ག་ལས་ཁྲག་འཐུང་གི་ལྷ་ཚོགས། དེ་ལས་རིག་འཛིན་གྱི་ལྷ་ཚོགས། དེ་ལས་མཁའ་འགྲོ་ཡི་གི་ལྷ་ཚོགས། དེ་ལས་ནོར་ལྷ་གཏེར་བདག་དམ་ཅན་ཆོས་སྐྱོང་དང་བཅས་པ་ད་ཨ་ནི་ཚུ་ག་ར་དེ་ནང་ཚང་ནི་ཨིན་ཟེར་མས་པ། ད་དང་པ་ར་བཛྲ་ཟེརཝ་ད་ལུ་ཏེ་ད་ཁྲག་འཐུང་ཏེ་ཁྲག་འཐུང་58ལ་སོགས་པའི་གི་ལྷ་ཚོགས་འདི་ཚུ་ག་ར་ཨ་ནི་ནང་ལུ་ཚང་སྟེ་གི་སྦེ་ཨ་ནི་བཛྲ་ཟེར་ག་ལས་འདི་ཚུ་ག་ར་ལུ་གསོལཝ་བཏབ་པའི་གོ་ཆོད་དེ་གི་སྦེ་འདི་ཚུ་གི་བྱིན་རླབས་རང་ལུ་ཐོབ་ནི། དེ་ལས་དེ་བཟུམ་སྦེ་གུ་རུ་ཟེརཝ་ད་ལུ་ཏེ་རིག་འཛིན་གྱི་ལྷ་ཚོགས་འདི་ཚུ་གི་ལུ་གསོལཝ་བཏབ་སྟེ་གི་སྦེ་འདི་ཚུ་གི་བྱིན་རླབས་རང་ལུ་ཐོབ་ནི། དེ་ལས་བཛྲ་གུ་རུ་པདྨ་ཟེར་སྐབས་ལུ་མཁའ་འགྲོ་འདི་ཚུ་ལུ་གསོལཝ་བཏབ་སྟེ་གི་སྦེ་མཁའ་འགྲོ་འདི་ཚུ་གི་བྱིན་རླབས་འདི་ཚུ་རང་ལུ་ཐོབ་ནི་ཨིན་པས། སིདྡྷི་ཟེར་སླབ་པའི་སྒང་ལས་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ནོར་ལྷ་གཏེར་བདག་ག་དེམ་ཅིག་འོང་སྨོ་ལགས། ད་ཨ་ནི་ནོར་ལྷ་གཏེར་བདག་འདི་ཚུ་ལུ་གསོལཝ་བཏབ་སྟེ་གི་སྦེ་འདི་ཚུ་གི་བྱིན་རླབས་དང་དངོས་གྲུབ་འདི་ཚུ་རང་ལུ་ཐོབ་ནི་ཨིན་པས། དེ་ལས་སིདྡྷི་ཧཱུྃ་ཟེར་སྐབས་ལུ་ཏེ་ཧཱུྃ་འདི་གིས་ཏེ་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ཡོད་པའི་གི་ཆོས་སྐྱོང་སྲུང་མ་ག་དེམ་ཅིག་འོང་ཨ་ནི་ཚུ་ག་ར་ལུ་གསོལཝ་བཏབ་ནི། ད་ཨ་ནི་འབདཝ་ད་ང་བཅས་ར་གིས་རིམ་གྲོ་ཟེར་ལོགས་སུ་འབད་མ་དགོ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་སླབ་ད་པ་ཅིན་ང་བཅས་ར་གིས་གཡུས་ཁར་ལོ་མཆོད་བཏང་པའི་སྐབས་ལུ་ཚེ་དཔག་མེད་བཏང་དགོ་སྨོ། ཚེ་དཔག་མེད་བཏང་མི་གོ་དེ་གིས་ཆོག། སངས་རྒྱས་ག་ར་ལུ་དེ་གིས་གསོལཝ་བཏབ། དེ་ལས་དེ་བཟུམ་སྦེ་ང་བཅས་ར་གིས་དེ་ནང་ལུ་ཏེ་ང་བཅས་ར་གི་བྱ་བ་ལམ་འགྲོ་ཚོང་དང་བྱ་བ་ལམ་འགྲོ་ཚུ་ལེགས་ཤོམ་འགྱོ་མ་བཏུབ་པའི་སྐབས་ལུ་ཏེ་ད་རེས་ང་གིས་ཚོང་འདི་ཚུ་ལེགས་ཤོམ་འགྱོ་མ་བཏུབ་ཟེར་དེ་གིས་སྦེ་ནོར་ལྷ་འདི་ཚུ་སྒྲུབ་པའི་སྨོ་ལགས། ད་ཨ་ནི་ཚུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ག་ལས་ནོར་ལྷ་འདི་ཚུ་ག་ར་པདྨ་སིདྡྷི་ཟེར་ག་ལས་ནོར་ལྷ་འདི་ཚུ་ག་ར་དེ་ནང་ཚང་སྟེ་གི་སྦེ་འདུག་པ། ད་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་བགྱང་ད་པ་ཅིན་ནོར་ལྷ་སྒྲུབ་པའི་གོ་ཆོད། དེ་ལས་ང་བཅས་ར་གི་ཏེ་དཀོན་མཆོག་ཏེ་གཡུས་ཁ་གི་ཆོས་སྐྱོང་འདི་ཚུ་ཁྲོས་ཏེ་གི་སྦེ་ཏེ་ཆོས་སྐྱོང་འདི་ཚུ་ཏེ་གསོལ་དགོ་པས་ཟེར་ག་ལས་ང་བཅས་ར་གིས་ཆོས་སུ་བཏང་དགོ་སྨོ། ཏེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ག་ལས་ཆོས་སྐྱོང་སྲུང་མ་ག་ར་ལུ་ཨ་ནི་གིས་སྦེ་གསོལ་བ་བཏབ་སྟེ་གི་སྦེ་མཆོད་པ་ཕུལ། ག་ར་དེ་ནང་ཚང་སྟེ་གི་སྦེ་འདུག། ད་ཨ་ནི་འབདཝ་ད་ང་བཅས་ར་གིས་ཆོ་ག་ག་ཅི་བཏང་སྟེ་འབད་རུང་ག་ར་གི་དོན་དག་འདི་ད་ཨ་ནཱ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་ནང་ལུ་ཚང་སྟེ་གི་སྦེ་ཡོད་ཟེར་ཞུ་ནི། དེ་ལས་ཨོཾ་ཨཱཿཧཱུྃ་ནི་རྒྱུད་སྡེ་གསུམ། བཛྲ་དྷི་རུ་ཝ་མདོ་སྡེ་གཉིས། གུ་རུ་མངོན་པ་ཀྲི་ཡ་གཉིས། པདྨ་ཨུ་པ་ཡོ་ག་གཉིས། སིདྡྷི་ཨ་ནུ་ཨ་ཏི་གཉིས། ཧཱུྃ་ནི་རྫོགས་པ་ཆེན་པོ་ཟེར་ཨོ་རྒྱན་གུ་རུ་རིན་པོ་ཆེ་གིས་གསུངས་གནང་ནུག། ད་དེ་དོན་དག་ག་ཅི་སྨོ་ཟེར་ག་ལས་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འདི་ཚུ་རྒྱུད་སྡེ་གསུམ་ཟེར། ཏེ་ཐེག་པ་རིམ་པ་དགུ་ཟེར་ཨ་ནི་ནང་འདུ་དོ་ཡོད། ད་ཨ་ནི་འབདཝ་ད་ཨོཾ་ཨཱཿཧཱུྃ་ཟེར་མི་འདི་གིས་རྒྱུད་སྡེ་གསུམ་གྱི་དོན་དག་འདི་ཚུ་ག་ཆ་ཚང་ཅིག་ཨ་ནི་ཨོཾ་ཨཱཿཧཱུྃ་ནང་སྟོན་ཏེ་ཡོད་ཟེར་མས། བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་ནང་ལུ་ཐེག་པ་རིམ་པ་དགུ་གི་དོན་དག་ཆ་ཚང་ཅིག་དེ་ནང་སྟོན་ཏེ་ཡོད། ག་དེ་སྦེ་ཟེར་ག་ལས་བཛྲ་ཟེར་བའི་སྒང་ལས་ཐེག་པ་རིམ་པ་དགུ་ནང་ལས་འདུལ་བ་དང་མདོ་སྡེ་གཉིས་ཀྱི་རྣམ་གཞག་དེ་ནང་སྟོན་ཡོད་ཟེར། གུ་རུ་ཟེར་མི་འདི་གིས་མངོན་པ་དང་ཀྲི་ཡ་གཉིས་དེ་སྟོན་པས་ཟེར། པདྨ་ཟེར་མི་འདི་གིས་ཨུ་པ་དང་ཡོ་ག་གི་དོན་དག་དེ་ནང་ཚང་ཡོད་ཟེར། བཛྲ་གུ་རུ་པདྨ་སིདྡྷི་ཟེར་མི་འདི་ནང་ལུ་ཨ་ནུ་ཨ་ཏི་གཉིས་ཀྱི་དོན་དག་འདི་དེ་ནང་ཚང་སྟེ་ཡོད་ཟེར། ཏེ་ཧཱུྃ་ཟེར་བའི་དེ་ཚུ་ག་ར་གི་རྩེ་མོ་རྫོགས་པ་ཆེན་པོའི་ཆོས་རྫོགས་པ་ཆེན་པོ་དམ་ཆོས་རྫོགས་པ་ཆེན་པོའི་གི་དོན་དག་དེ་ནང་ཚང་སྟེ་གི་ཡོད། ཨ་ནི་འབད་ག་ལས་ང་བཅས་ར་གིས་ ང་རྫོགས་པ་ཆེན་པོ་སྒོམ་ནི་ཨིན་ཟེར་དེ་གིས་སྦེ་ཨིན་ཅི་མིན་ཅི་རི་ཁྲོད་གངས་ཁྲོད་འགྲིམ་སྟེ་གི་སྦེ་རི་ཁ་ལུ་སྡོད་དགོཔ་མིན་འདུག་པ། འབད་ཚུགས་མི་གིས་ར་འབད་མ་ཚུགས་མི་གིས་ར་འབད་ཞིན་ན་ཨོཾ་བསམ་པ་དག་པའི་སྒོ་ལས་སྦེ་ད་ཅི་ཏེ་ཞུ་དོ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལ་བ་ཅིག་ཅིག་བཏབ་སྟེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་བགྱང་ད་པ་ཅིན་དམ་ཆོས་རྫོགས་པ་ཆེན་པོའི་གི་གནད་དོན་ཆ་ཚང་ཅིག་དེ་ནང་ལུ་ཚང་སྟེ་གི་སྦེ་འདུག་པ། ད་ཨ་ནི་ཏེ་སྦྱང་ཚུལ་འདི་འབད་རུང་ཏེ་དེ་གིས་སྦེ་ཏེ་ཁྱད་སྦོམ་ཡོད་ཟེར་ཞུ་ནི་ལགས། དེ་ལས་ད་ང་བཅས་ར་གི་དམ་པའི་ཆོས་ཟེར་མི་འདི་ངོ་མ་འདི་ར་ག་ཅི་སྨོ་ཟེར་ན་ང་བཅས་ར་གི་སེམས་ཀྱི་ལས་ངན་སྡིག་སྒྲིབ་ལས་དང་ཉོན་མོངས་པ་འདི་ཚུ་དག་པའི་ཐབས་འབད་དོ་སྨོ་ཤིག་ལགས། ད་ཨ་ནི་ལས་དང་ཉོན་མོངས་པ་འདི་ཚུ་དག་པའི་ཐབས་འབདཝ་ད་ལུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་སླབ་ར་བཅུག་པ་ཅིན་ལས་ངན་སྡིག་སྒྲིབ་འདི་ཚུ་དག་ཚུགས་ག་ཟེར་དག་ཚུགས་ཟེར་ཞུ་ནི། ད་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་སླབ་པའི་སྐབས་ལུ་ལས་ངན་སྡིག་སྒྲིབ་འདི་ཚུ་ག་དེ་སྦེ་དག་སྨོ་ཟེར་ན་ཨོཾ་ཨཱཿཧཱུྃ་གིས་དུག་གསུམ་གྱི་ལས་གྱུར་པའི་གི་སྡིག་སྒྲིབ་འདི་ཚུ་མ་ལུས་དག་ཟེར་ནི་ལས་ཏེ་ཉོན་མོངས་པ་འདོད་ཆགས་ཉོན་མོངས་པ་ཞེ་སྡང་ཉོན་མོངས་པ་གཏི་མུག་ད་ཨ་ནི་འདོད་ཆགས་ཞེ་སྡང་གཏི་མུག་ལ་སོགས་པ་འདི་ཚུ་ལས་བརྟེན་ཏེ་གི་སྦེ་བྱུང་མི་གི་ཏེ་ལས་ངན་སྡིག་སྒྲིབ་འདི་ཚུ་དག་སྟེ་གི་སྦེ་བྱུང་ཡི་ལགས། ཨོཾ་ཨཱཿཧཱུྃ་འདི། དེ་ལས་དེ་བཟུམ་སྦེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་བའི་སྐབས་ལུ་བཛྲ་ཟེར་མི་ཅིག་ཡོད། ད་ཨ་ནི་བཛྲ་ཟེར་མི་འདི་གིས་ག་ཅི་གོ་ཟེར་བ་ཅིན་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་བཛྲ་ཟེར་མི་འདི་གིས་ཞེ་སྡང་ལས་བརྟེན་ཏེ་གི་སྦེ་བྱུང་མི་གི་སྒྲིབ་པ་འདི་ཚུ་ཏེ་དག་སྟེ་གི་སྦེ་བྱུང་ཡི་ཟེར་མས་པ་ལགས། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་བཛྲ་ཟེརཝ་ད་ལུ་ཞེ་སྡང་ལས་བརྟེན་པའི་གི་ཏེ་སྡིག་སྒྲིབ་འདི་ཚུ་དག་པས་ཟེར། དེ་ལས་ཨོཾ་ཨཱཿཧཱུྃ་བཛྲ་གུ་རུ་ཟེརཝ་ད་ལུ་ད་གུ་རུ་འདི་གིས་ག་ཅི་གོ་སྨོ་ཟེར་ན་ང་བཅས་ར་གི་སེམས་ལུ་ང་རྒྱལ་སྐྱེས་ཏེ་གི་སྦེ་ཚེ་འཁོར་བ་ཐོག་མ་མེད་པ་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ང་བཅས་ར་གི་སེམས་ལུ་ང་རྒྱལ་ཡོདཔ་སྨོ་ཤིག། ཨ་ནི་སེམས་ལུ་ང་རྒྱལ་སྐྱེས་ང་རྒྱལ་ལུ་བརྟེན་ཞིནམ་ལས་ང་བཅས་ར་གིས་ཏེ་ལས་ངན་སྡིག་སྒྲིབ་བསགས་འོང་སྨོ་ཤིག། ཨ་ནི་ང་རྒྱལ་ལུ་བརྟེན་ཏེ་གི་སྦེ་བསགས་པའི་གི་ལས་ངན་སྡིག་སྒྲིབ་འདི་ཚུ་ཨ་ནི་ཏེ་ག་ཅི་ལོ་ཨོཾ་ཨཱཿཧཱུྃ་བཛྲ་གུ་རུ་ཟེར་གུ་རུ་ཟེར་མི་གི་ཚིག་གིས་དག་པས། ད་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་པདྨ་ཟེར་མི་ད་ཨ་ནི་པདྨ་འདི་གིས་ག་ཅི་ལོ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་ཟེར་སླབ་པའི་སྒང་ལས་ང་བཅས་ར་གི་ཚེ་འཁོར་བ་ཐོག་མ་མེད་པ་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ང་བཅས་ཀྱི་སེམས་ལུ་འདོད་ཆགས་ཡོད་སྨོ། ཨ་ནི་འདོད་ཆགས་འདི་ང་བཅས་ར་སེམས་ལུ་ཡོདཔ་ད་འདོད་ཆགས་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱུད་ལུ་ཏེ་དེ་ལས་བརྟེན་ཏེ་གི་སྦེ་ང་བཅས་ཀྱིས་ལས་ངན་སྡིག་སྒྲིབ་འདི་ཚུ་བསགས་ཡོད། ད་ཨ་ནི་འདོད་ཆགས་ལས་བརྟེན་ཏེ་གི་སྦེ་ལས་ངན་སྡིག་སྒྲིབ་བསགས་ད་རུང་ད་ཨ་ནི་དེ་ལྟ་བུའི་གི་ལས་ངན་སྡིག་སྒྲིབ་འདི་ཚུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་ཟེར་སླབ་ད་ཨ་ནི་གིས་སྦེ་དག་སྟེ་གི་སྦེ་འགྱོ་དོ། དེ་ལས་སིདྡྷི་ཟེར་བ་ལུ་སིདྡྷི་འདི་གིས་ཏེ་ང་བཅས་ར་གི་ཏེ་སེམས་རྒྱུད་ལུ་ཏེ་ཕྲག་དོག་ཏེ་གཞན་གྱི་ཏེ་རང་ལས་གཞན་དྲག་སོངམ་ལུ་ཏེ་ང་བཅས་ར་གི་མིག་ཏོ་ཚ་ཏེ་ཨ་ནི་བཟུམ་འབད་མི་གི་ཕྲག་དོག་ཡོདཔ་སྨོ་ཤིག། ཕྲག་དོག་ཟེར་མི་འདི་གཞན་ལུ་མིག་ཏོ་ཚ་འབད་མི་ཚུ་ཡོདཔ། ད་ཨ་ནི་བཟུམ་གྱི་ང་བཅས་ར་གི་ཏེ་ཕྲག་དོག་འདི་ང་བཅས་ར་གི་སེམས་ལུ་ཡོདཔ་ད་དེ་ལས་བརྟེན་ཏེ་གི་ང་བཅས་ཀྱིས་ལས་ངན་སྡིག་སྒྲིབ་འདི་ཚུ་བསགས་ནི་ཡོད། ཨ་ནི་ལས་བརྟེན་བསགས་པའི་གི་ལས་ངན་སྡིག་སྒྲིབ་འདི་ཚུ་ཏེ་སིདྡྷི་ཟེར་མི་གི་ཚིག་འདི་སླབ་པའི་སྒང་ལས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་གི་ཨ་ནི་སིདྡྷི་ཟེར་མི་གི་ཚིག་འདི་སླབ་ཙམ་ཅིག་གིས་ར་ད་ཨ་ནི་དག་སྟེ་གི་སྦེ་འགྱོ་དོ། དེ་ལས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་སླབ་མི་འདི་གིས་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱུད་ལུ་ཏེ་ཤེས་བྱ་ཡི་སྒྲིབ་པ་ཟེར་ད་ཨ་ནི་སངས་རྒྱས་ཐོབ་པའི་གི་གེགས་བར་ཆད་ངོ་མ་འདི་ཨ་ནི་ཤེས་བྱའི་སྒྲིབ་པ་ཟེར་མི་ཅིག་ཡོད་པས་ལགས། ད་ཨ་ནི་ཤེས་བྱའི་སྒྲིབ་པ་ཟེར་མི་འདི་ཚུ་ད་ཨ་ནི་ཧཱུྃ་ཟེར་སླབ་པའི་སྒང་ལས་ད་ཨ་ནི་གིས་སྦེ་དག་སྟེ་གི་སྦེ་འགྱོ་དོ་ཡོད་པས་ལགས། དེ་ལས་ཨོཾ་ཨཱཿཧཱུྃ་དེ་ལས་ནཱ་ལས་ཕར་དེ་ལས་ང་བཅས་ར་གི་ད་ཨ་ནི་ལས་ངན་སྡིག་སྒྲིབ་འདི་ཚུ་དག་སྟེ་གི་སྦེ་འགྱོ་ཡི་ག་ལས་དེ་ལས་ང་བཅས་ར་ལུ་ག་ཅི་འོང་ཟེར་བ་ལས་ད་སངས་རྒྱས་ཀྱི་ཡོན་ཏན་འདི་ཚུ་ང་བཅས་ར་ལུ་ཐོབ་ཡི་ལགས། སངས་རྒྱས་འདི་གིས། སངས་རྒྱས་ཀྱི་ཡོན་ཏན་འདི་ག་ཅི་སྨོ་ཟེར་སྐུ་གསུམ་ཡེ་ཤེས་ལྔ་ཟེར་ཨ་ནི་ཨིན་ལགས། སྐུ་གསུམ་ཡེ་ཤེས་ལྔ་ཟེར་ག་ལས་ད་ཨ་ནི་སྐུ་གསུམ་ཡེ་ཤེས་ལྔ་འདི་ང་བཅས་ར་གི་རྒྱུད་ལུ་ག་དེ་སྦེ་ཐོབ་ཟེར་ག་ལས་ཨོཾ་ཨཱཿཧཱུྃ་གིས་སྐུ་གསུམ་ཐོབ་ཟེར། ཨོཾ་ཨཱཿཧཱུྃ་ཟེར་ག་ལས་ཨ་ནི་གིས་སངས་རྒྱས་ཀྱི་ཡོན་ཏན་སྐུ་གསུམ་ཟེར་མི་འདི་ང་བཅས་ཀྱི་རྒྱུད་ལུ་ཐོབ་དོ་མས། ད་ཨ་ནི་ག་ཅི་ར་བཛྲ་གུ་རུ་འདི་ཚར་གཅིག་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་འགོ་དང་པ་ཐལ་མོ་ཅིག་སླབ་ཅི་ག་ར་རྫོགས་པའི་འདི་དེ་ནང་འདི་འོང་མི་བཏུབ། དེ་འབདཝ་ད་ང་བཅས་ག་ཅི་ར་ཨ་ནི་གསོལཝ་བཏབ་པའི་སྒང་ལས་ད་ཨ་ནི་ཨོཾ་ཨཱཿཧཱུྃ་གི་ཏེ་ཚིག་འདི་ག་ཅི་ར་བརྗོད་དེ་གི་སྦེ་གསོལཝ་བཏབ་པའི་སྒང་ལས་སྐུ་གསུམ་གྱི་ཡོན་ཏན་འདི་ཚུ་ང་བཅས་ར་ཐོབ་སྟེ་གི་སྦེ་དེ་ལས་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་གིས་ང་བཅས་ར་གི་རྒྱུད་ལུ་ཡེ་ཤེས་ལྔ་ཡི་གི་ཡོན་ཏན་འདི་ཚུ་ང་བཅས་ར་ལུ་སྐྱེ་འོང་མས། ཡེ་ཤེས་ལྔ་ཡི་ཡོན་ཏན་འདི་ཚུ་ག་དེ་སྦེ་སྐྱེ་ཡི་ན་ཟེརཝ་ད་ལུ་དང་པ་ར་བཛྲ་ཟེར་བཛྲ་ཟེར་སླབ་པའི་སྒང་ལས་མེ་ལོང་ལྟ་བུའི་ཡེ་ཤེས་ཟེར་ཨ་ནི་མེ་ལོང་ལྟ་བུའི་ཡེ་ཤེས་ང་བཅས་ར་ལུ་ཐོབ་པས། གུ་རུ་ཟེར་མི་ཅིག་ཡོད་ལགས། ཏེ་གུ་རུ་འདི་གིས་ག་ཅི་ཨིན་ན་ཟེར་མཉམ་པ་ཉིད་ཀྱི་ཡེ་ཤེས་འདི་ང་བཅས་ར་གི་རྒྱུད་ལུ་ཐོབ་པས། གུ་རུ་ཟེར་སླབ་པའི་སྒང་ལས། དེ་ལས་པདྨ་ཟེར་སླབ་ད་ལུ་སོ་སོར་རྟོག་པའི་ཡེ་ཤེས་ཟེར། ཡེ་ཤེས་ལྔ་འདི་ཨ་ནི་ད་ཨ་ནི་སོ་སོར་རྟོག་པའི་ཡེ་ཤེས་ཟེར་མི་འདི་ང་བཅས་ར་གི་རྒྱུད་ལུ་ཐོབ་པས། སངས་རྒྱས་ཀྱི་ཡོན་ཏན་ཨིན་ལགས་ཚུ་ག། ད་ཨ་ནི་སྐུ་གསུམ་ཡེ་ཤེས་ལྔ་འདི་ཚུ་ང་བཅས་ར་ལུ་ཐོབ་པ་ཅིན་ང་བཅས་སངས་རྒྱས་འགྱོཝ་ཨིན་པས། ད་ཨ་ནི་འབདཝ་ད་སངས་རྒྱས་པའི་གི་ཡོན་ཏན་ཨ་ནི་ཚུ་ཐོབ་པས། དེ་ལས་སིདྡྷི་ཧཱུྃ་ཟེརཝ་ད་སིདྡྷི་ཟེར་སླབ་ད་ལུ་ང་བཅས་ར་གི་བྱ་བ་གྲུབ་པའི་ཡེ་ཤེས་འདི་ཏེ་ང་བཅས་ར་གི་རྒྱུད་ལུ་ཐོབ་འོང་། དེ་ལས་ཧཱུྃ་ཟེར་སླབ་པའི་སྒང་ལས་ད་ཨ་ནི་གོང་ལུ་བཤད་པའི་གི་ཏེ་ཡེ་ཤེས་ལྔ་འདི་ཆ་ཚང་ཏེ་ང་བཅས་ར་གི་རྒྱུད་ལུ་ཏེ་དེ་སྦེ་རྫོགས་ཏེ་གི་སྦེ་འགྱོཝ་ཨིན་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ཏེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་སྐུ་གསུམ་ཡེ་ཤེས་ལྔ་ཐོབ་པའི་གི་ཏེ་རྒྱུ་ཐུན་མོང་མ་ཡིན་པ་ཅིག་ཨིན། དེ་ལས་དོ་རུང་ཨོ་རྒྱན་གུ་རུ་རིན་པོ་ཆེ་གིས་ག་ཅི་གསུངས་ནུག་ཟེར་བ་ཅིན། ཨོཾ་ཨཱཿཧཱུྃ་གིས་ལྷ་དང་འདྲེ། མི་རྣམས་མ་ལུས་འདུལ་བར་འགྱུར། བཛྲས་དྲི་ཟ་མེ་ལྷ་འདུལ། གུ་རུས་གཤིན་རྗེ་སྲིན་པོ་འདུལ། པདྨས་ཆུ་ལྷ་རླུང་ལྷ་འདུལ། སིདྡྷིས་གནོད་སྦྱིན་དབང་སྡུད་འདུལ། ཧཱུྃ་གིས་གཟའ་དང་ས་བདག་འདུལ་ཟེར། ད་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ང་བཅས་ར་ལུ་ལྷ་སྲིན་སྡེ་བརྒྱད་འདི་ཚུ་ང་བཅས་ལུ་གནོད་འབད་དོ་བ་སྨོ་ཤིག། དཔེར་ན་ང་བཅས་ར་ནམ་རྒྱུན་ཏེ་གཟུགས་ཁམས་མ་བདེ། ཏེ་གཟུགས་ཀྱི་ཨ་ཙི་ཅིག་ཁམས་བདེ་ཏོག་ཏོ་ཅིག་མེད་པའི་ལོག་ཏེ་ང་བཅས་ར་གིས་ཏེ་རྩིསཔ་ཅིག་འཚོལ་མོ་ཅིག་བཏབ་པའི་སྐབས་ལུ་ཏེ་ཁྱོད་ཨ་ཡར་གྱི་གདོན་ཅིག་གིས་སྦེ་ཀླུ་གཉན་ས་བདག་ཅིག་གིས་སྦེ་ཁྱོད་ལང་ནི་སྦེ་གདོན་བཏང་ནུག། ཨ་ཡར་ཅིག་ཁར་གྱི་ལྷ་འདྲེ་བཙན་དང་བདུད་ཅིག་གིས་སྦེ་ཁྱོད་ལང་ནི་སྦེ་གདོན་བཏང་ནུག། ད་དེ་གི་དོན་ལུ་རིམ་གྲོ་འབད་དགོ་པས། ང་བཅས་བདེན་པས་འོང་མ་སྨོ་ཤིག། ད་ཨ་ནི་བཟུམ་གྱི་དོན་ལུ་བཟུམ་ཅིག་འབད་རུང་རིམ་གྲོ་འདི་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་སླབ་ད་པ་ཅིན་ཨ་ནི་སྦྱང་ཐབས་འདྲཝ་ཅིག་འབད་བ་ཅིན་ཏེ་རིམ་གྲོ་ག་ར་གི་ནང་ལུ་མཆོག་ཏུ་གྱུར་པ་འདི་ཨིན་པས་ཟེར་ཞུ་ནི། ག་དེ་སྦེ་ཏེ་མཆོག་ཏུ་གྱུར་པ་ཨིན་ན་ཟེར་ག་ལས་དང་པ་ར་ཨོཾ་ཨཱཿཧཱུྃ་ཟེར་མི་འདི་གིས་ལྷ་འདྲེ་མི་གསུམ་ཏེ་དབང་དུ་བསྡུ་ཨིན་ཟེར། ལྷ་འདྲེ་མི་གསུམ་འདི་ཚུ་རང་གི་ཏེ་འཁོར་བའི་བདུད་འདི་གིས་སྦེ་འགྱོ་ཨིན་ཟེར། ཨ་ནི་ཚུ་བཏུལ་ཨིན་ཟེར་མས། ཏེ་ཨ་ནི་ཚུ་དབང་དུ་བསྡུ་ད་པའི་སྒང་ལས་དེ་ཚུ་གིས་རང་ལུ་གནོད་མི་ཚུགས་སྨོ་ཤིག། དེ་ལས་བཛྲ་ཟེར་སླབ་མི་འདི་གིས་ང་བཅས་ར་གི་དྲི་ཟ་དང་མེ་ལྷ་ཟེར་ག་ལས་ཏེ་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ཡོད་པའི་གི་མེ་ལུ་བརྟེན་ཏེ་གི་སྦེ་གནས་པའི་གི་མེ་ལུ་གནས་པའི་གི་མེ་ལྷ། དེ་ལས་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ཡོད་པའི་གི་དེ་ལས་འབྱུང་པོ་ད་ཨ་ནི་ཤ་ཟ་ཨ་ནི་ཚུ་ཆ་ཁྱབ་འདི་ཚུ་ཏེ་ང་བཅས་ར་གི་ཨོཾ་ཨཱཿཧཱུྃ་བཛྲ་ཟེར་སླབ་པའི་གི་བཛྲ་འདི་གིས་ཨ་ནི་ཚུ་བཏུལ་འོང་ཨིན། ཨ་ནི་ཚུ་ང་བཅས་ཀྱིས་དབང་དུ་བསྡུ་ཡི། དེ་ཚུ་དབང་དུ་བསྡུ་ཡི་ག་ལས་དེ་ལས་ཁོང་གིས་ང་བཅས་གནོད་མི་ཚུགས་པས། ཨ་ནི། དེ་ལས་བཛྲ་གུ་རུ་ཟེར་སླབ་མི་འདི་གིས་ག་ཅི་སྨོ་ཟེར་ག་ལས་ཏེ་ང་བཅས་ར་གི་གཤིན་རྗེ་དང་སྲིན་པོ་འདི་ཚུ་ཏེ་ཨ་ནི་ཚུ་ང་བཅས་ཀྱིས་དབང་དུ་བསྡུ་ཨིན་ཟེར་མས་པ་ལགས། ད་གཙོ་བོ་ར་ང་བཅས་ར་འཇིག་རྟེན་གྱི་ཁམས་ནང་ལུ་སྡེ་བརྒྱད་ཟེར་འདུག་པ་ལགས། ལྷ་སྲིན་སྡེ་བརྒྱད་ཟེར། ད་ཨ་ནི་བཟུམ་གྱི་ལྷ་སྲིན་སྡེ་བརྒྱད་འདི་ཚུ་ང་བཅས་ཀྱིས་དབང་དུ་བསྡུ་དགོ་པས་ལགས། ད་ལྷ་སྲིན་སྡེ་བརྒྱད་འདི་ཚུ་དབང་དུ་མ་བསྡུ་འགྱོ་ཅི་འབད་བ་ཅིན་ཨ་ནི་ཚུ་གིས་སྦེ་ང་བཅས་ར་ལུ་ཏེ་ང་བཅས་གུས་པའི་གི་སྐབས་ལུ་ཏེ་ཨ་ནི་ཚུ་གིས་ང་བཅས་ར་ལུ་གནོདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་གུ་རུ་འདི་གིས་གཤིན་རྗེ་དང་སྲིན་པོ་འདི་ཚུ་དབང་དུ་བསྡུ། པདྨ་ཟེར་སླབ་པའི་སྐབས་ལུ་ཆུ་ལྷ་དང་རླུང་ལྷ་འདི་ཚུ་ང་བཅས་ར་གི་འབྱུང་བ་བཞི་ལུ་མངའ་ནི་ཨིན་མས་པ། འབྱུང་བ་བཞི་ལུ་རང་དབང་ཐོབ་ནི་ཨིན་པས། ད་ཨ་ནི་འབདཝ་ད་ཆུ་ལྷ་རླུང་ལྷ་འདི་ཚུ་ང་བཅས་ར་གིས་དབང་དུ་བསྡུ་ཡི་ཟེར་མས། དེ་ལས་སིདྡྷི་ཟེར་ག་ལས་ཏེ་གནོད་སྦྱིན་དང་དབང་ལྡན་ཟེར་ག་ལས་ཏེ་གནོད་སྦྱིན་འདི་ཚུ་ང་བཅས་ར་གིས་ད་ཨ་ནི་ཚུ་ང་བཅས་ར་གིས་ཏེ་དབང་དུ་བསྡུ་སྟེ་གི་སྦེ་འགྱོ་ཡི་ཟེར། ཧཱུྃ་ཟེར་སླབ་པའི་སྒང་ལས་དེ་ལས་གཟའ་ང་བཅས་ར་གི་གཟའ་ཕོ་ཤ་ནོ་ཟེར་གཟའ་གི་གནོད་པ་འོང་ནི་ཡོདཔ་སྨོ། ད་ཨ་ནི་ཚུ་དེ་ལས་ས་བདག་ཀླུ་གཉན་ས་བདག་གི་བུ་དང་ས་བདག་འདི་ཚུ་ཨ་ནི་ཚུ་ང་བཅས་ཀྱིས་དབང་དུ་བསྡུ་ཡི་ཟེར་ག་ལས། ད་མདོར་ན་ལུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ག་ལས་འཇིག་རྟེན་གྱི་ཁམས་ནང་ཡོད་པའི་གི་ལྷ་སྲིན་སྡེ་བརྒྱད་འདི་ཚུ་རང་གིས་དབང་དུ་བསྡུ། འབྱུང་བ་བཞི་ལུ་རང་དབང་ཐོབ་སྟེ་སྦེ་ཏེ་དེ་སྦེ་འགྱོ་ཡི་ཟེར། ད་ཨ་ནི་འབད་བ་ཅིན་ད་ང་བཅས་ར་ལུ་གནོད་མི་ཚུགས་པས་སྨོ་ཤིག། ད་ཨ་ནི་འབདཝ་ད་ང་བཅས་ར་གི་རིམ་གྲོ་མཆོག་ཏུ་གྱུར་པ་ཅིག་ཏེ་དེ་ཨིན་པས་ཟེར་ཞུ་ནི་ཡང་ཅིག། དེ་ལས་ཅིག་ག་ཅི་སྨོ་ཟེར་བ་ཅིན་ཨོཾ་ཨཱཿཧཱུྃ་གིས་འཆིང་གྲོལ་གྲུབ། བཛྲ་ཞི་བའི་ལས་རྣམས་འགྲུབ། གུ་རུ་རྒྱས་པའི་ལས་རྣམས་འགྲུབ། པདྨ་དབང་གི་ལས་རྣམས། སིདྡྷི་ཕྲིན་ལས་མ་ལུས་འགྲུབ། ཧཱུྃ་གིས་དྲག་པོའི་ལས་རྣམས་འགྲུབ་ཟེར་ག་ལས། ད་ཨོཾ་ཨཱཿཧཱུྃ་ཟེར་སླབ་པའི་སྒང་ལས་ག་ཅི་སྨོ་ཟེར་ང་བཅས་ར་གི་རྒྱུད་ལུ་ཕ་རོལ་ཏུ་ཕྱིན་པ་དྲུག་གི་ཡོན་ཏན་འདི་ཚུ་རྫོགས་ཏེ་གི་སྦེ་འགྱོ་ཡི་ཟེར། རྫོགས་ཟེརཝ་ད་ལུ་ཚང་སྟེ་གི་སྦེ་འགྱོ་དོ་ཡོད། ཡོངས་སུ་རྫོགས་ཏེ་གི་སྦེ་ཆ་ཚང་ང་བཅས་ར་ཐོབ་དོ་ཡོད། ཕ་རོལ་ཏུ་ཕྱིན་པ་དྲུག་གི་ཡོན་ཏན་ཟེར་ག་ལས་ད་དཔེར་ན་ལུ་ང་བཅས་ཀྱི་མི་གཅིག་གིས་སྦྱིན་པ་ཅིག་བཏང་མ་ཚུགས་ཏེ་འབད་དེ་འབད་ས་ལུ་ང་གིས་སྦྱིན་པ་ང་ར་ལུ་རྒྱུ་ནོར་ལོངས་སྤྱོད་ག་ཅི་མེད་པར་སྦྱིན་པ་ག་ཅི་བཏང་མ་ཚུགས་ཏེ་འབད་རུང་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་སླབ་པའི་སྒང་ལས་ང་གིས་སྦྱིན་པ་བཏངམ་ལྷག་པའི་གི་ཏེ་ཕན་ཡོན་ང་ལུ་ཐོབ་དོ་ཡོད། སྦྱིན་པའི་གི་ཕ་རོལ་ཏུ་ཕྱིན་པ་ང་གིས་རྫོགས་ཏེ་གི་སྦེ་འགྱོ་ཡི། ད་ཨ་ནི་བཟུམ་སྦེ་ད་ང་གིས་མི་གཅིག་གིས་ཚུལ་ཁྲིམས་སྲུང་མ་ཚུགས་ཏེ་འབད་དེ་འབད་ས་ཅིག་རུང་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་ལྷག་བསམ་རྣམ་པར་དག་པའི་སྒོ་ལས་སྦེ་བགྱང་ད་པ་ཅིན་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ་དེ་གིས་རྫོགས་འགྱོ། བཟོད་པ་སྒོམ་མ་ཚུགས་ཏེ་འབད་དེ་འབད་ས་ཅིག་རུང་ཨ་ནི་བགྱང་ད་པ་ཅིན་དེ་གིས་བཟོད་པའི་ཡོན་ཏན་རྫོགས་ཏེ་གི་སྦེ་འགྱོ། ད་ཨ་ནི་འབད་ནི་དེ་གིས་ཨོཾ་ཨཱཿཧཱུྃ་གིས་འཆིང་གྲོལ་གྲུབ་ཟེར་ཕ་རོལ་ཏུ་ཕྱིན་པ་དྲུག་གི་ཡོན་ཏན་འདི་ཚུ་ང་བཅས་ཀྱིས་ཐོབ་ཨིན། དེ་ལས་བཛྲ་གུ་རུ་ཟེར་ག་ལས་བཛྲ་ཞི་བའི་ལས་རྣམས་འགྲུབ་ཟེར་ང་བཅས་ར་གི་ཞི་རྒྱས་དབང་དྲག་གི་ལས་ཟེར་ཡོདཔ་སྨོ་ལགས། ལཱ་ག་ཅི་ར་འབད་རུང་ལ་ལུ་ཅིག་ཞི་བའི་ཐོག་ལས་ལ་ལུ་ཅིག་དྲག་པོའི་ཐོག་ལས་སྦེ་ཨ་ནི་བཟུམ་འབད་དགོཔ་ཡོདཔ་སྨོ། ད་ཨ་ནི་འབདཝ་ད་བཛྲ་ཟེར་མི་འདི་གིས་ང་བཅས་ར་གི་ཞི་བའི་གི་ལཱ་ག་ཅི་ར་འབད་དགོ་དེ་འབད་དེ་འབད་ས་ཅིག་རུང་བཛྲ་གུ་རུ་འདི་བགྱང་མི་ག་ལས་ཨ་ནི་གིས་སྦེ་ང་བཅས་ར་གི་བསམ་གཏན་མཐར་ཕྱིན་ཏེ་གི་སྦེ་ལཱ་དང་བྱ་བ་འདི་ཚུ་མཐར་ཕྱིན་ཏེ་གི་སྦེ་འགྱོ་དོ་ཡོད་པས། ད་ཨ་ནི་འབདཝ་ད་ཞི་བའི་གི་ལཱ་འདི་ཚུ་ག་ར་ག་དེ་སྦེ་མཐར་ཕྱིནམ་ཨིན་ན་ཟེར་ག་ལས་བཛྲ་འདི་གིས་ཞི་བའི་གི་ལཱ་འདི་ཚུ་མཐར་ཕྱིན་འགྱོ། གུ་རུ་ཟེར་མི་འདི་གིས་ཞི་རྒྱས་དབང་དྲག་པོ་དང་རྒྱས་པའི་གི་ལས་འདི་ཚུ་མཐར་ཕྱིན་འགྱོ། པདྨ་འདི་གིས་དབང་གི་ལཱ་འདི་ཚུ་མཐར་ཕྱིན་འགྱོ། སིདྡྷི་འདི་གིས་ཕྲིན་ལས་ཀྱི་ལཱ་འདི་ཚུ་མཐར་ཕྱིན་འགྱོ། ཧཱུྃ་ཟེར་མི་འདི་གིས་ཏེ་དྲག་པོའི་གི་ལཱ་འདི་ཚུ་ཏེ་མཐར་ཕྱིན་འགྱོ་དོ་པས། ཏེ་ཨ་ནི་སྦེ་འབདཝ་ད་ལུ་ཏེ་མདོར་ན་ལུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ད་ཕ་རོལ་ཏུ་ཕྱིན་པ་དྲུག་ཡོངས་སུ་རྫོགས། རང་གི་ཏེ་རང་གི་དོན་ལུ་ཨིན་རུང་འདྲ་གཞན་གྱི་དོན་ལུ་ཨིན་རུང་འདྲ་རང་གིས་བརྩམས་པའི་གི་བྱ་བ་ཞི་རྒྱས་དབང་དྲག་གི་ལཱ་དང་བྱ་བ་ག་ཅི་ར་ཨིན་ཏེ་འབད་རུང་ཏེ་ག་ར་ཨ་ནི་ལུ་བརྟེན་ཏེ་གི་སྦེ་ཏེ་བསམ་པའི་དོན་འདི་ཚུ་མཐར་ཕྱིན་སྦེ་སྦེ་ཏེ་བྱ་བ་འདི་ཚུ་ཏེ་རང་གིས་ག་ཅི་ར་འབད་དེ་འབད་ས་ཅིག་རུང་རང་གི་བསམ་པའི་རེ་བ་ལས་ལྷག་སྟེ་གི་སྦེ་ཏེ་དོན་དག་འདི་ཚུ་འགྲུབ་ཚུགས་ཟེར་མས། ད་ཨ་ནི་འབད་ནི་དེ་གིས་བཛྲ་གུ་རུ་གི་ཁེ་ཕན་ཅིག་ཏེ་ཨ་ནི་འདུག། དེ་ལས་ཁེ་ཕན་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ར་ཨོཾ་ཨཱཿཧཱུྃ་གིས་བན་བོན་གྱི་བྱད་ཁ་ཕུར་ཁ་བཟློག་པར་འགྱུར། བཛྲ་ཡེ་ཤེས་བྱད་ཁ་བཟློག། གུ་རུ་སྡེ་བརྒྱད་བྱད་ཁ་བཟློག། པདྨས་འཇིག་རྟེན་ལྷ་འདྲེ་བཟློག། སིདྡྷིས་ཀླུ་དང་ས་བདག་བཟློག། ཧཱུྃ་གིས་བྱད་ཁ་མ་ལུས་བཟློག་ཟེར། ང་བཅས་ར་གི་བྱད་ཁ་ཕུར་ཁ་ཟེར་གཞན་གྱིས་ངན་རྐྱབ་རྐྱབ་དེ་ལས་གཞན་གྱིས་ང་བཅས་ར་ལུ་མཐུ་རྐྱབ་རྐྱབ་དེ་ལས་ཨ་ནི་བཟུམ་གྱི་ཕར་དང་ཚུར་ལས་ཀྱི་ཏེ་ཨ་ནི་བཟུམ་གྱི་བྱད་ཁ་ཕུར་ཁ་ཟེར་ལེ་ཤ་འོང་ནི་ཡོདཔ། ད་ཨ་ནི་བཟུམ་གྱི་བྱད་ཁ་ཕུར་ཁ་འདི་ཚུ་ཡང་ང་བཅས་ར་གིས་ནམ་རྒྱུན་ཏེ་མོ་བཏབ་སྟེ་གི་སྦེ་ད་རང་ལུ་གཟུགས་མ་བདེཝ་ད་མོ་བཏབ་བལྟ་དགོ་ད་རྩིསཔ་འདི་གིས་ཁྱོད་ལུ་བྱད་ཁ་ཕོག་ཤི་ནུག་ཟེར་ཕུར་ཁ་ཕོག་ཤི་ནུག་ཟེར། ད་ཁྱོད་ཨ་ནི་གི་དོན་ལུ་རིམ་གྲོ་འབད་དགོ་པས་ཟེར་ག་ལས་ང་བཅས་ཀྱིས་གཏོརམ་བཞེངས་ཏེ་གི་སྦེ་གཏོར་རྒྱབ་རྐྱབ་དེ་ལས་སྲི་མནན་རྐྱབ་དེ་ཨ་ནི་བཟུམ་འབད་དགོ་པས་ལགས། ད་ཨ་ནི་ཚུ་གི་ཏེ་དོན་དག་འདི་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་བགྱང་ད་པ་ཅིན་ག་ར་ཨ་ནི་སྲི་མནན་རྐྱབ་དགོ་རུང་རྐྱབ་གཏོརམ་འཕང་དགོ་རུང་འཕང་ག་ར་གི་དོན་དག་ཨ་ནཱ་ཚང་སྟེ་གི་སྦེ་ཡོད་ཟེར་མས། འདི་ག་དེ་སྦེ་ཚངམ་ཨིན་ན་ཟེར་གི་ལོ། ཨོཾ་ཨཱཿཧཱུྃ་ཟེར་མི་འདི་གིས་ཏེ་བྱད་ཁ་ཕུར་ཁ་འདི་ཚུ་ཏེ་བཟློག་པའི་གི་སྦེ་བཏང་པའི་གི་ཟེར་མས། ང་བཅས་ར་གི་སྔགས་པ་འདི་ཚུ་གིས་ད་རང་གི་སྔགས་ཨ་ཙི་རེ་ཤེས་མི་ཆ་ཁྱབ་ཀྱིས་ཏེ་སྔགས་བགྱང་སྦེ་ངན་རྐྱབ་མི་མཐུ་རྐྱབ་མི་ཡོདཔ་སྨོ། ད་ཨ་ནི་ཚུ་ག་ར་ཨ་ནི་ཨོཾ་ཨཱཿཧཱུྃ་འདི་གིས་སྦེ་བཟློག་དོ་ཡོད། དེ་ལས་དེ་གི་ཤུལ་མ་ཏེ་བཛྲ་ཟེར་སླབ་པའི་སྒང་ལས་ཏེ་ཨ་ནི་ཡེ་ཤེས་ཀྱི་བྱད་ཁ་ཏེ་ཡེ་ཤེས་ཀྱི་ཏེ་མཁའ་འགྲོ་འདི་ཚུ་ལས་བརྟེན་ཏེ་གིས་སྦེ་བྱུང་བཅུག་པའི་གི་དམ་ཚིག་ཉམས་ཆག་ལ་སོགས་པའི་དེ་ལས་དེ་བཟུམ་མའི་གི་བྱད་ཁ་ཕུར་ཁ་འདི་ཚུ་བཟློག་པ་ཅིན་ཏེ་ཨ་ནི་ཚུ་བཟློག་གི་ཟེར། དེ་ལས་གུ་རུ་ཟེར་མི་འདི་གིས་ཏེ་སྡེ་བརྒྱད་འདི་ཚུ་གིས་ལྷ་སྲིན་སྡེ་བརྒྱད་འདི་ཚུ་གིས་བྱད་ཁ་བཏང་པ་ཅིན་ཨ་ནི་ཚུ་བཟློག་གི་ཟེར། པདྨ་ཟེར་སླབ་པའི་སྒང་ལས་ང་བཅས་ར་གི་འཇིག་རྟེན་པའི་གི་ལྷ་འདྲེ་འདི་ཚུ་གིས་ང་བཅས་ར་ལུ་བྱད་ཁ་ཕུར་ཁ་བཏང་པ་ཅིན་ཨ་ནི་ཚུ་ང་བཅས་ཨ་ནི་པདྨ་ཟེར་སླབ་པའི་སྒང་ལས་ཨ་ནི་གིས་སྦེ་བཟློག་འགྱོ་ཡི་ཟེར། དེ་ལས་སིདྡྷི་ཟེར་སླབ་པའི་སྒང་ལས་ང་བཅས་ར་གི་ཀླུ་གཉན་ས་བདག་གི་གནོད་པ་དང་དེ་ཚུ་གི་བྱད་ཁ་ཕུར་ཁ་ལ་སོགས་པ་དེ་ཚུ་ག་ར་བཟློག་སྟེ་གིས་སྦེ་འགྱོ་ཡི། ཏེ་ཧཱུྃ་ཟེར་སླབ་པའི་སྒང་ལས་ད་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་བྱད་ཁ་ཕུར་ཁ་མ་འདྲཝ་ག་དེམ་ཅིག་ཡོད་དེ་འབད་རུང་ག་ར་ཨ་ནི་ཧཱུྃ་ཟེར་སླབ་པའི་སྒང་ལས་ཏེ་བཟློག་སྟེ་གིས་སྦེ་འགྱོ་ཡི་ཟེར་སྒང་ལས་ཏེ་བཛྲ་གུ་རུ་འདི་གིས་ང་བཅས་ར་གི་བྱད་ཁ་ཕུར་ཁ་བཟློག་པའི་གི་ཐབས་ཏེ་མཆོག་ཏུ་གྱུར་པ་ཏེ་ཁྱད་དུ་འཕགས་ཤོས་ཅིག་སྦེ་ཨོ་རྒྱན་གུ་རུ་རིན་པོ་ཆེ་གིས་དེ་སྦེ་གསུངས་ནུག་ཟེར་ཞུ་ནི། དེ་ལས་དོ་རུང་ཨོ་རྒྱན་གུ་རུ་རིན་པོ་ཆེ་ག་ཅི་གསུངས་ནུག་ཟེར་བ་ཅིན་ཨོཾ་ཨཱཿཧཱུྃ་གིས་དུག་གསུམ་འཇོམས། བཛྲ་ཞེ་སྡང་ལས་སྦྱོར་འཇོམས། གུ་རུ་ང་རྒྱལ་ལས་སྦྱོར་འཇོམས། པདྨ་འདོད་ཆགས་ལས་སྦྱོར་འཇོམས། སིདྡྷི་ཕྲག་དོག་ལས་སྦྱོར་འཇོམས། ཧཱུྃ་གིས་ཉོན་མོངས་བརྒྱད་ཁྲི་འཇོམས་ཟེར་སྒང་ལས་ཨོཾ་ཨཱཿཧཱུྃ་ཟེར་སླབ་པའི་སྒང་ལས་ང་བཅས་ར་གི་རྒྱུད་ལུ་འདོད་ཆགས་ཞེ་སྡང་གཏི་མུག་འདི་ཚུ་ང་བཅས་ར་གི་སེམས་ལུ་ད་ཨ་ནི་བཟུམ་ཚུ་འོང་པའི་སྐབས་ལུ་ཨ་ནི་ཚུ་ཏེ་ཨོཾ་ཨཱཿཧཱུྃ་ཟེར་སླབ་པའི་སྒང་ལས་ད་ཨ་ནི་གིས་བཅོམ་བཏང་ནི་ཟེར། བཛྲ་གུ་རུ་འདི་གིས་ལཱ་ཁག་སྦེ་ང་བཅས་ར་གིས་ལོགས་སུ་སྦེ་འབད་མ་དགོ་པར་བཛྲ་གུ་རུ་འདི་བགྱང་པའི་སྒང་ལས་དེ་གིས་ངང་ཤུགས་ཀྱིས་ར་ཏེ་ཨ་ནི་ཚུ་མར་བཅོམ་བཏང་སྟེ་གིས་སྦེ་འགྱོ་དོ་ཡོད། ད་ཨ་ནི་འབདཝ་ད་ལུ་ཏེ་བཛྲ་ཟེར་སླབ་པའི་སྐབས་ལུ་ཨོཾ་ཨཱཿཧཱུྃ་བཛྲ་གུ་རུ་ཟེར་བཛྲ་ཟེར་སླབ་པའི་སྐབས་ལུ་ང་བཅས་ར་གི་རྒྱུད་ལུ་ཏེ་ཙིགཔ་ཟ་བའི་གི་སེམས་ལ་སོགས་པ་ཞེ་སྡང་འདི་ཚུ་སྐྱེ་འོང་པ་ཅིན་ཨ་ནི་ཚུ་བཅོམ་བཏང་ནི། གུ་རུ་འདི་གིས་ང་རྒྱལ་གྱི་སེམས་སྐྱེ་འོང་པ་ཅིན་ཨ་ནི་ཚུ་བཅོམ་ནི། པདྨ་ཟེར་སླབ་པའི་སྒང་ལས་འདོད་ཆགས་ཀྱི་སེམས་འདི་ཚུ་བཅོམ་བཏང་ནི། སིདྡྷི་ཟེར་སླབ་པའི་སྒང་ལས་ཕྲག་དོག་གི་ང་བཅས་ར་གི་སེམས་ལུ་ཕྲག་དོག་གི་སེམས་འདི་ཚུ་སྐྱེ་འོང་པ་ཅིན་ཨ་ནི་ཚུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཟེར་སྒང་ལས་ཨ་ནི་གིས་བཅོམ་ནི། ཧཱུྃ་ཟེར་སླབ་པའི་སྒང་ལས་ཏེ་ཉོན་མོངས་པ་84000་ཟེར་ང་བཅས་ར་གི་སེམས་ལུ་ཏེ་ཨ་ནི་བཟུམ་གྱི་མནོ་བསམ་ངན་པ་གྱངས་ཁ་མ་ཆོདཔ་ལེ་ཤ་བཏང་སྟེ་ཡོད། ཨ་ནི་ཚུ་ག་ར་སོ་སོ་སྦེ་དབྱེ་བ་ཅིག་འབད་བ་ཅིན་84000་ཟེར་སྒང་ལས་84000་ཡོད་ཟེར་མས་པ་ལགས། ཨ་ནི་84000་དེ་ག་ར་ཏེ་སྟབས་གཅིག་སྦེ་ཏེ་བཅོམ་བཏང་པས་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་སེམས་བཅོ་ཁ་རྐྱབ་ནི་གི་ཏེ་ཐབས་མཁས་ཤོས་ཏེ་ཐབས་ཟབ་ཤོས་དེ་ཏེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ཨིན། དེ་ལས་ཨོཾ་ཨཱཿཧཱུྃ་གིས་སྐུ་དང་གསུང་ཐུགས་ཀྱི་དངོས་གྲུབ་ཐོབ་པར་འགྱུར། དེ་ལས་ད་ང་བཅས་ར་གིས་ད་ཨོ་རྒྱན་གུ་རུ་རིན་པོ་ཆེ་དང་སངས་རྒྱས་བྱང་ཆུབ་སེམས་དཔའ་དེ་ཚུ་ལུ་གསོལཝ་བཏབ་སྟེ་དེ་ཚུ་གི་དངོས་གྲུབ་དང་བྱིན་རླབས་དེ་ཚུ་ང་བཅས་ར་ཐོབ་འགྱོཝ་ད་ག་དེ་སྦེ་ཐོབ་འོང་ཟེར་བ་ཅིན་ཨོཾ་ཨཱཿཧཱུྃ་ཟེར་མི་དེ་གིས་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལྷག་པར་དུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་གསུང་ཐུགས་ཀྱི་དངོས་གྲུབ་དང་བྱིན་རླབས་དེ་ཚུ་ང་བཅས་ར་ལུ་ཐོབ་པས། ཨོཾ་གིས་སྐུ་ཡི་བྱིན་རླབས་ཐོབ། ཨཱཿ་གིས་གསུང་གི་བྱིན་རླབས་ཐོབ། ཧཱུྃ་གིས་ཐུགས་ཀྱི་བྱིན་རླབས་ཐོབ་སྟེ་ཨོཾ་ཨཱཿཧཱུྃ་གིས་སྐུ་གསུང་ཐུགས་ཀྱི་བྱིན་རླབས་དང་དངོས་གྲུབ་ཐོབ་པས། དེ་ལས་བཛྲ་ཟེར་མི་དེ་གིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ནཱ་ལས་མར་སེམས་ཅན་གྱི་འགྲོ་དོན་མཛད་དེ་གིས་སྦེ་བྱོནམ་ད་ལུ་ཞི་བ་42དང་ཁྲག་འཐུང་58ལ་སོགས་པ་སྦེ་ག་ལས་ལ་ལུ་ཅིག་ལྷ་ཞི་བ་གི་གཟུགས་སུ་སྦེ་བྱོན། ལ་ལུ་ཅིག་ལྷ་ཁྲོ་བོ་གི་གཟུགས་སུ་སྦེ་བྱོན་ཏེ་འབདཝ་ད་ལུ་ཏེ་ཨ་ནི་ཞི་བ་དང་ཁྲོ་བོ་དེ་ཚུ་གི་དངོས་གྲུབ་དེ་ཚུ་ཏེ་ཨ་ནི་བཛྲ་ཟེར་མི་དེ་གིས་ཐོབ་པས། གུ་རུ་ཟེར་མི་དེ་གིས་རིག་འཛིན་བླ་མས་ཐོབ་ཟེར་ག་ལས་ཏེ་རིག་འཛིན་ཏེ་བླ་མ་གི་བྱིན་རླབས་དེ་ཚུ་ཏེ་རིག་འཛིན་བླ་མ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གི་ཏེ་བྱིན་རླབས་དེ་ཚུ་ཐོབ། བླ་མའི་བྱིན་རླབས་ཏེ་མདོར་ན་ལུ་ཏེ་གུ་རུ་ཟེར་མི་དེ་གིས་བླ་མའི་གི་བྱིན་རླབས་དེ་ཐོབ། དེ་ལས་པདྨ་ཟེརཝ་ད་ལུ་ཏེ་མཁའ་འགྲོ་གི་བྱིན་རླབས་དེ་ཚུ་ཐོབ་པས། དེ་ལས་སིདྡྷི་ཟེར་མི་ག་ལས་མཆོག་དང་ཐུན་མོང་གི་དངོས་གྲུབ་དེ་ཚུ་ཏེ་ཐོབ་སྟེ་གིས་འོང་པས། དེ་ལས་ཧཱུྃ་ཟེར་མི་དེ་གིས་ཏེ་ཅི་བསམ་དངོས་གྲུབ་དེ་ཚུ་རང་གིས་ག་ཅི་བསམ་སྟེ་འབད་རུང་ཏེ་དེ་ཚུ་གི་དངོས་གྲུབ་ཐོབ་ཟེར་ག་ལས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ག་ལས་ཨོ་རྒྱན་གུ་རུ་རིན་པོ་ཆེ་སྐུ་གསུང་ཐུགས་ཀྱི་བྱིན་རླབས། བླ་མ་ཡི་དམ་མཁའ་འགྲོ་དང་བཅས་པའི་གི་བྱིན་རླབས། རང་གིས་ཅི་བསམ་མཐར་ཕྱིན་པའི་གི་བྱིན་རླབས་དངོས་གྲུབ་ཏེ་མཆོག་དང་ཐུན་མོང་གི་དངོས་གྲུབ་དེ་ཚུ་ག་ར་ཏེ་ཨ་ནི་ལས་བརྟེན་ཏེ་གིས་སྦེ་ཐོབ་པས། ཏེ་ཨ་ནི་འདུག། དེ་ལས་ཨོཾ་ཨཱཿཧཱུྃ་གིས་དུས་མ་ཡིན་ཞིང་ཁམས་མཆོག་ཏུ་འཕོ་བར་འགྱུར་ཟེར་ག་ལས་ད་ནཱ་ལས་དངོས་གྲུབ་དེ་ཚུ་ཐོབ་ཞིནམ་ལས་གཙོ་བོ་ར་ང་བཅས་ར་ཆ་ཁྱབ་ད་ནཱ་ལས་ཚེ་འཕོས་ཏེ་གིས་སྦེ་འགྱོཝ་ད་དག་པའི་གི་ཞིང་ཁམས་ཚུ་ནང་ལུ་སྐྱེ་བ་ལེན་དགོ་པས། ད་ཨ་ནི་དག་པའི་ཞིང་ཁམས་ཚུ་ནང་ལུ་སྐྱེ་བ་ལེནམ་ད་ག་དེ་སྦེ་ལེན་ཟེར་ག་ལས་ད་ཨོཾ་ཨཱཿཧཱུྃ་གིས་དུས་མ་ཡིན་ཞིང་ཁམས་མཆོག་ཏུ་འཕོ་བར་འགྱུར་ཟེར། ཨོཾ་ཨཱཿཧཱུྃ་ཟེར་མི་དེ་གིས་ཡར་འོག་མིན་ཆོས་ཀྱི་དབྱིངས་ཀྱི་ཞིང་ཁམས་ནང་ལུ་ཏེ་ང་བཅས་ར་དེ་གིས་སྐྱེ་བ་ལེན་འོང་ཟེར་མས། ཨོཾ་ཨཱཿཧཱུྃ་ཟེར་སླབ་པའི་དེ། དེ་ལས་བཛྲ་ཟེར་སླབ་པའི་སྒང་ལས་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནང་ལུ་ང་བཅས་ར་གིས་ཏེ་དེ་གི་ཕན་ཡོན་གྱིས་སྦེ་ད་ལྟོ་བཛྲ་གུ་རུ་བགྱང་མི་སྐབས་ལུ་དེ་གི་ཕན་ཡོན་གྱིས་དག་པའི་ཞིང་ཁམས་ནང་ལུ་སྐྱེཝ་ད་ལུ་ཏེ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནང་ལུ་སྐྱེ་འོང་། དེ་ག་གིས་སྐྱེ་འོང་ཟེར་བ་ཅིན་སྤྱིར་བཏང་བཛྲ་གུ་རུ་དེ་གི་ནང་ལས་གཙོ་བོ་བཛྲ་ཟེར་མི་གི་ཚིག་འདི་གིས་སྦེ་ཨ་ནི་ལུ་གི་ཨ་ནི་གི་ནུས་པ་ལས་བརྟེན་ཏེ་གིས་སྦེ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ལུ་སྐྱེ་འོང་། དེ་ལས་གུ་རུ་ཟེར་སླབ་མི་འདི་གིས་ལྷོ་ཕྱོགས་དཔལ་དང་ལྡན་པའི་གི་ཞིང་ཁམས་ནང་ལུ་སྐྱེ་འོང་། དེ་ལས་པདྨ་ཟེར་སླབ་མི་འདི་གིས་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་སྐྱེ་འོང་། སིདྡྷི་ཟེར་སླབ་པའི་སྒང་ལས་བྱང་ཕྱོགས་ལས་རབ་བརྩེགས་པའི་གི་ཞིང་ཁམས་ནང་ལུ་སྐྱེ་འོང་། ཧཱུྃ་ཟེར་སླབ་པའི་སྒང་ལས་འོག་མིན་ཆོས་ཀྱི་དབྱིངས་ཀྱི་ཞིང་ཁམས་ནང་ལུ་སྐྱེ་འོང་ཟེར་ག་ལས་ཏེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་འདི་བགྱང་པའི་སྒང་ལས་ནམ་ཅིག་གི་ཚེ་ང་བཅས་ར་ལུས་དང་རྣམ་ཤེས་འདི་ཁ་བྱལ་ཏེ་གིས་སྦེ་འགྱོཝ་ད་ལུ་མར་ངན་སོང་གསུམ་ལུ་འགྱོ་མ་དགོ་པར་ཡར་དག་པའི་གི་ཞིང་ཁམས་ཚུ་ནང་ལུ་ཏེ་ཨ་ནི་གིས་སྦེ་སྐྱེ་ནི་ཨིན་པས། ད་ཨ་ནི་འབདཝ་ད་བཛྲ་གུ་རུ་གི་ཕན་ཡོན་འདི་གཅིག་འདི་ཨིན་ཟེར་ཞུ་ནི། དེ་ལས་གཅིག་འདི་ཨོཾ་ཨཱཿཧཱུྃ་གིས་སྐུ་གསུམ་གྱི་རིག་འཛིན་མཆོག་ནི་ཐོབ་པར་འགྱུར། བཛྲ་སར་གནས་རིག་འཛིན་ཐོབ། གུ་རུ་ཚེ་དབང་རིག་འཛིན་ཐོབ། པདྨས་ཕྱག་རྒྱའི་རིག་འཛིན་ཐོབ། སིདྡྷིས་ལྷུན་གྲུབ་རིག་འཛིན་ཐོབ། ཧཱུྃ་གིས་རྣམ་སྨིན་རིག་འཛིན་ཐོབ་ཟེར་ག་ལས་ད་ང་བཅས་ར་གིས་ཏེ་དེ་ནང་ལུ་ ཏེ་རིག་འཛིན་གྱི་ཏེ་དངོས་གྲུབ་རྣམ་པ་བརྒྱད་ལ་སོགས་པ་ཟེར། ཨ་ནི་ང་བཅས་ར་གི་ཚེ་འདི་ལུ་ཏེ་ང་བཅས་ར་ཆ་ཁྱབ་ཀྱིས་གསང་སྔགས་ཀྱི་ཆོས་ཉམས་སུ་ལེན་དོ་ལུ་དེ་ལས་བརྟེན་ཏེ་གི་སྦེ་དངོས་གྲུབ་ཐོབ་ནི་ཡོད་པས། ད་ཨ་ནི་དངོས་གྲུབ་རིག་འཛིན་གྱི་རིག་འཛིན་དངོས་གྲུབ་བརྒྱད་ལ་སོགས་པ་དེ་ཚུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་བའི་གི་སྔགས་མཚན་སྔགས་འདི་བགྱང་དོ་ལུ་དེ་ལས་བརྟེན་ཏེ་གི་སྦེ་ཐོབ་ནི་ཡོད་ཟེར། ཏེ་ཨ་ནི་འབདཝ་ད་ལུ་དེ་ཕྱིར་བཛྲ་གུ་རུ་ལ། མ་འདུས་པ་ནི་གཅིག་ཀྱང་མེད་ཟེར་ག་ལས་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་བཛྲ་གུ་རུ་འདི་ནང་ལུ་མ་འདུས་པའི་གི་ཆོས་བཛྲ་གུ་རུ་འདི་ནང་ལུ་མ་ཚང་མི་གི་ཆོས་ཅིག་ཡོད་ག་ཟེར་བ་ཅིན་རྩ་དང་པོ་ལས་མེད། རང་གི་ལས་ངན་སྡིག་སྒྲིབ་དག་པའི་ཐབས་ཨིན་རུང་འདྲ། ཡར་ལུ་གསོལཝ་བཏབ་པའི་གི་ཚིག་ཨིན་རུང་འདྲ། ཚོགས་རྫོགས་པའི་གི་དོན་དག་ལུ་ཨིན་རུང་འདྲ། རང་ནཱ་ལས་ཚེ་འཕོས་ཏེ་གི་སྦེ་ཞིང་ཁམས་ནང་སྐྱེ་བའི་དོན་དག་ལུ་ཨིན་རུང་འདྲ། རང་ལུ་བྱིན་རླབས་དང་དངོས་གྲུབ་ཐོབ་པའི་གི་དོན་དག་ལུ་ཨིན་རུང་འདྲ། ག་ཅི་ར་ཨིན་དེ་འབད་རུང་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་ནང་ལུ་ཚང་སྟེ་ཡོད། དེ་ནང་ལུ་མ་ཚང་བའི་གི་ཆོས་འདི་མ་པ་ལས་ར་མེད། དེ་འབད་ནི་འདི་གིས་བཛྲ་གུ་རུ་གཅིག་བརྗོད་པའི་ཕན་ཡོན་དེ་ལ་གཟུགས་ཡོད་ན། འཛམ་གླིང་འདི་ཡང་མྱུར་དུ་ཤོང་ཟེར། ད་ཨོ་རྒྱན་གུ་རུ་རིན་པོ་ཆེ་བཛྲ་གུ་རུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་གཅིག་གིས་བསམ་པ་བཟང་པོའི་གི་ཐོག་ལས་སྦེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ཐལ་མོ་ཅིག་སླབ་འགྱོ་ཅིག་འབད་བ་ཅིན་དེ་ཨ་ནི་ཐལ་མོ་ཅིག་སླབ་པའི་གི་ཕན་ཡོན་འདི་ག་དེམ་ཅིག་སྦེ་ཁོ་གཟུགས་སྦེ་གྲུབ་སྟེ་གི་སྦེ་ཡོད་པ་ཅིན་འཇིག་རྟེན་གྱི་ཁམས་འདི་ཏེ་ཨ་ནི་གཟུགས་འདི་མི་ཤོང་ཟེར། ང་བཅས་འཛམ་བུ་གླིང་འདི་ཨ་ནི་གཟུགས་འདི་ཏེ་བཙུགས་ཚུགས་པའི་དངོས་སྦེ་འབད་བ་ཅིན་ཆུང་ཟེར། གནམ་མེད་ས་མེད་འཇིག་རྟེན་འཛམ་བུ་གླིང་ནང་ར་མ་ཤོང་མི་གི་ཕན་ཡོན་ཡོད་ཟེར། ཏེ་བཛྲ་གུ་རུ་ཕུད་རྡོག་གཅིག་བགྱང་པའི་གི་ཕན་ཡོན་དེ་ཅིག་ཡོད་པ་ཅིན་ཏེ་ང་བཅས་ར་གིས་བརྒྱ་དང་སྟོང་ཁྲི་དང་འབུམ་སྦེ་བགྱང་པའི་གི་ཕན་ཡོན་བསམ་གྱིས་མི་ཁྱབ་པ་ག་དེམ་ཅིག་འདུག་ལགས་སྨོ་ཤིག། དེ་ལས་དེ་བཟུམ་སྦེ་བཛྲ་གུ་རུ་དབྱངས་ཅན་ཏེ། སྟོན་པའི་སྒྲ་ཐོས་སེམས་ཅན་ནི། བྱ་དང་བྱ་ཁྱུང་བུ་སྲིང་ཡན་ཆད་ཀྱང་། རིག་འཛིན་ཞིང་དུ་སྐྱེ་བར་འགྱུར། ད་ང་བཅས་ར་གིས་བཛྲ་གུ་རུ་བགྱང་མི་ད་རང་བཛྲ་གུ་རུ་བགྱང་མི་རང་ལུ་འདི་ཏེ་ང་བཅས་ར་གིས་བཛྲ་གུ་རུ་བགྱང་མི་སྐབས་ལུ་བཛྲ་གུ་རུ་བགྱང་མི་རང་ལུ་འདི་ཏེ་ཕན་ཡོན་ཡོདཔ་དེ་ར་སྨོ་ལགས། ད་ང་བཅས་ཀྱིས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་བགྱང་མི་གི་སྐབས་ལུ་ང་བཅས་བགྱང་མི་འདི་ང་བཅས་མེན། དེ་འབདཝ་ད་ང་བཅས་ཀྱིས་བགྱང་མི་གི་ཚིག་འདི་ཕར་དུད་འགྲོ་སེམས་ཅན་དེ་ལས་བྱ་བྱི་ཅུང་ད་ཨ་ནི་ཚུ་གིས་གོ་སྟེ་གི་སྦེ་ཐོན་པ་སྨོ་ཤིག་ལགས། ད་ཨ་ནི་ཚུ་གིས་གོ་སྟེ་གི་སྦེ་འོངམ་ད་ལུ་ཏེ་ང་བཅས་ཨ་ནི་བགྱང་མི་གི་ཏེ་ཚིག་འདི་བཛྲ་གུ་རུ་བགྱང་མི་ཚིག་འདི་ཁོང་གིས་གོ་སྦེ་འོངམ་ད་ལུ་ཁོང་ཡང་ཨ་ནི་གི་ཚིག་འདི་གི་བག་ཆགས་འདི་གིས་སྦེ་ཁོང་ལུ་བཞག་སྟེ་གི་སྦེ་ཨ་ནི་ཚིག་འདི་རྣམ་ཅོ་ཁར་གོཝ་ཙམ་ཅིག་གིས་ད་ཨ་ནི་གིས་སྦེ་ཁོང་གི་རྒྱུད་ལུ་ཡོད་པའི་གི་ལས་ངན་སྡིག་སྒྲིབ་འདི་ཚུ་དག་ཐར་པའི་ས་བོན་བཞག་སྟེ་གི་སྦེ་ཁོང་ཡང་ནམ་ཅིག་ཨ་ནཱ་ལས་ཏེ་སྐྱེ་བ་ཚེ་འཕོས་པའི་ཚེ་ན་ལུ་ཁོང་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་ནང་ལུ་སྐྱེས་ཏེ་གི་སྦེ་རིག་འཛིན་ཆེན་པོའི་གི་གོ་འཕང་ཐོབ་ཨིན། ད་ཨ་ནི་འབདཝ་ད་ལུ་ད་ང་བཅས་ར་ཆ་ཁྱབ་ཀྱིས་ཏེ་ད་བཛྲ་གུ་རུ་འདི་བགྱང་ཚུགས་པ་ཅིན་རང་རྐྱངམ་ཅིག་ལུ་ཕན་ཐོགས་ནི་མེན་པས། མཁའ་ཁྱབ་ཀྱི་སེམས་ཅན་ག་ར་ལུ་རང་བགྱང་མི་རང་གི་ཕན་ཡོན་འདི་ལུ་ཏེ་དེ་གི་ཚིག་འདི་ཕར་ལུ་གོ་ཡི་ག་ལས་ཚིག་གོ་བ་ཙམ་ཅིག་གིས་ར་ང་བཅས་ར་གི་ཏེ་ད་གསང་སྔགས་ཀྱི་ཆོས་འདི་ཁར་ལྷོད་པའི་སྒང་ལས་མཐོང་གྲོལ་རེག་གྲོལ་ཐོས་གྲོལ་ཟེར་མཐོང་བ་ཙམ་ཅིག་གིས་གྲོལ་ཚུགས། རྣམ་ཅོ་གུ་ལུ་ཐོས་པ་ཙམ་ཅིག་གིས་གྲོལ་ཚུགས། གཟུགས་ཀྱིས་རེག་པ་ཙམ་ཅིག་གིས་གྲོལ་ཚུགས་པའི་གི་ཏེ་ནུས་པ་བསམ་གྱིས་མི་ཁྱབ་པ་འདུག་པ། ད་ཨ་ནི་འབདཝ་ད་བཛྲ་གུ་རུ་བཟུམ་ཅིག་འབད་རུང་རང་གི་ནང་ལས་ཕར་སླབ་པའི་སྒང་ལས་རོགས་དེ་གོཝ་ཙམ་ཅིག་གིས་ཏེ་རང་ཙམ་ཅིག་མ་ཚད་གོ་མི་འདི་ཚུ་ཡང་ག་ར་སངས་རྒྱས་ཏེ་གི་སྦེ་འགྱོ་ཚུགས་པའི་ནུས་པ་ཡོད་ཟེར་དེ་འདུག། གལ་ཏེ་འདོན་པར་མ་ནུས་ན། དར་ལྕོག་བྱས་ཏེ་རླུང་ལ་འཁྱོར། རླུང་གིས་འཕོ་ཚེ་གྲོལ་བར་འགྱུར་ཟེར། ག་དེམ་ཅིག་སྦེ་རང་གིས་བཛྲ་གུ་རུ་བགྱང་མ་ཚུགས་འགྱོ་ཅི་འགྱོ་བ་ཅིན་རང་གིས་མ་པ་ལས་བགྱང་མ་ཚུགས་པའི་གི་གནས་སྟངས་ནང་ལྷོད་སོང་འགྱོ་ཅི་འགྱོ་བ་ཅིན་བཛྲ་གུ་རུ་གི་སྟོང་དར་ཟེར་ང་བཅས་ར་གིས་ཏེ་དར་པ་བཛྲ་གུ་རུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་དར་པ་སྦེ་བཏབ་པའི་ཚུལ་ལས་པ་བཏབ་སྦེ་དར་སྦེ་ཆགས་ནི་ཡོད་སྨོ། ད་ཨ་ནི་དར་སྦེ་ཆགས། ཨ་ནི་དར་སྦེ་ཆགས་དོ་འགྱོ་ཅི་འགྱོ་བ་ཅིན་ཨ་ནི་གི་རླུང་གིས་སྦེ་གཡབ་སྟེ་གི་སྦེ་འགྱོ་ཡི་ག་ལས་ཨ་ནི་གི་རླུང་ག་ལས་གཡབ་སྟེ་གི་སྦེ་འགྱོ་མི་གི་རླུང་འདི་ག་ར་ལུ་ཕོག་ས་ཅིག་སྦེ་ཨ་ནི་རླུང་འདི་ང་བཅས་ར་ལུ་ཕོག་ས་ཅིག་ཡར་དར་གཡབ་སྟེ་གི་སྦེ་འོང་མི་ཨ་ཡ་ལས་སྦེ་འོང་མི་གི་རླུང་འདི་ང་བཅས་ར་ལུ་ག་ར་ལུ་ཕོག་སྟེ་གི་ར་ཨ་ནི་ཕོག་ས་ཅིག་ག་ར་ཏེ་དེ་གིས་སྦེ་ཏེ་ཐར་པའི་ས་བོན་གྱི་ལུས་བཞག་སྟེ་གི་སྦེ་གྲོལ་འགྱོ་ཡི། ད་ཨ་ནི་འབདཝ་ད་ཏེ་བཛྲ་གུ་རུ་གི་ཕན་ཡོན་ཅིག་ཨ་ནི་མས། ཡང་ན་ཤིང་དང་རྡོ་ལེབ་ལ། བྲིས་ཏེ་མགོ་ཡི་སྟེང་རྣམས་དང་། ཀུན་གྱིས་མཐོང་བར་བཞག་གྱུར་ན། ནད་གདོན་སྡིག་སྒྲིབ་དག་པ་དང་། ལྷ་སྲིན་འདྲེ་བགེགས་འབྱུང་པོ་ཡི། རྒྱུ་ལམ་ཆད་ཅིང་གནོད་འཚེ་ཞི་ཟེར་ག་ལས། ད་ཡང་ན་ཅིག་ང་བཅས་ར་གི་ཤིང་གུ་ལུ་པ་ཏྲ་བཀོ་བཛྲ་གུ་རུ། ཡང་ན་ཅིག་རྡོ་གུ་ལུ་བྲིས། ད་ཨ་ནི་ཤིང་དང་རྡོ་གུ་ལུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་བྲིས་སྦེ་ང་བཅས་ར་གི་ཡར་སྒོ་ཡི་གི་གུ་ལུ་ཨིན་རུང་འདྲ་ད་ཨ་ནི་ས་མཐོ་ས་ཅིག་ལུ་བཞག། ད་ཕར་དང་ཚུར་འགྱོ་ས་གི་རྒྱུ་ལམ་འགྱོ་ས་གི་ལམ་ཁ་བཟུམ་ཅིག་ཁར་བཞག་སྦེ་ག་ར་གིས་མཐོང་ས་བཞག་འགྱོ་ཅི་འགྱོ་བ་ཅིན་དེ་གིས་སྦེ་ནད་གདོན་སྡིག་སྒྲིབ་འདི་ཚུ་དག་འགྱོ་ནི། ལྷ་སྲིན་སྡེ་བརྒྱད་འདི་ཚུ་གིས་རང་ལུ་གནོད་པ་འོང་པའི་སྐབས་ལུ་གནོད་པའི་གི་ད་ཨ་ནི་ཁོང་འགྱོ་ས་གི་རྒྱུ་ལམ་འདི་བཀག་བཞག་སྟེ་གི་སྦེ་ཏེ་རང་ལུ་གནོད་མ་ཚུགས་པར་ཏེ་རང་ལུ་གནོད་པའི་གི་གནོད་འཚེ་འདི་ཚུ་ཞི་ནི། ད་ཨ་ནི་བཟུམ་གྱི་ཁེ་ཕན་འདི་ཡོད་ཟེར། དེ་ལས་མཐིང་ཤོག་དག་ལ་གསེར་གྱིས་བྲིས། རབ་གནས་བྱས་ཏེ་སྐེ་ལ་འདོགས་ཟེར། ནད་དང་བགེགས་ཀྱིས་མི་ཚུགས་ཤིང་ཟེར་ག་ལས། ད་ཡང་ན་ཅིག་ཨ་ནི་ང་བཅས་ར་གི་ཤོག་གུ་གུ་ལུ་གསེར་གྱིས་བྲིས་སྦེ་སྦེ་ང་བཅས་ཤོག་གུ་གནགཔོ་གུ་ལུ་ཤོག་གནགཔོ་གུ་ལུ་གསེར་གྱིས་བྲིས་ནི་ཡོདཔ་སྨོ་ལགས། གསེར་བྲིས་རྐྱབ་སྦེ་ད་ཨ་ནི་བཛྲ་གུ་རུ་ཤོག་གནགཔོ་གུ་ལུ་གསེར་བྲིས་རྐྱབ་སྦེ་སྦེ་དེ་གུ་ལུ་བླམ་མཚན་ཉིད་དང་ལྡན་པ་ཅིག་གི་སྐུ་མདུན་ལས་རབ་གནས་ཞུ་སྦེ་སྦེ་ཨ་ནི་ང་བཅས་ཀྱིས་སྲུངམ་སྦེ་བཟོ་ཞིནམ་ལས་རང་གི་ཨོལ་ལྐོག་གུ་ལུ་བཏགས་ཏེ་འགྱོ་ཅི་འགྱོ་བ་ཅིན་བཛྲ་གུ་རུ་འདི་རང་གིས་བགྱང་མ་ཚུགས་ཏེ་འབད་རུང་ར་ཨ་ནི་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་གི་ཚིག་འདི་རང་གི་ཨོལ་ལྐོག་གུ་ལུ་ད་ཨ་ནི་ཡི་གུ་འདི་བྲིས་སྦེ་སྦེ་རང་གི་ཨོལ་ལྐོག་གུ་ལུ་སྲུངམ་སྦེ་བཏགས་ཏེ་འགྱོ་ཅི་འགྱོ་བ་ཅིན་ནད་དང་བགེགས་ཀྱིས་མི་ཚུགས་ཤིང་ཟེར། ནད་གདོན་སྡིག་སྒྲིབ་འདི་ཚུ་གིས་རང་ལུ་གནོད་མི་ཚུགས། གདོན་དང་བགེགས་འདི་ཚུ་གིས་རང་ལུ་གནོད་མི་ཚུགས་ཟེར། དེ་ལས་འཆི་བདག་རོ་དང་ལྷན་དུ་ནི། བསྲེགས་ན་རབ་ལ་བྱ་ཡི་ཆུ། ཐ་མར་བདེ་གཤེགས་ཞིང་དུ་འཕོ་ཟེར། དེ་ལས་དེ་བཟུམ་སྦེ་ཤི་བའི་གི་སྐབས་ལུ་ང་བཅས་ར་གི་ཤི་བའི་གི་སྐབས་ལུ་རོ་མེ་བཏང་ནི་ཡོད་སྨོ་ལགས། ཨ་ནི་རོ་མེ་བཏང་པའི་གི་སྐབས་ལུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་གི་ཚིག་འདི་ཡང་ཨ་ནི་ཏེ་ཤོག་ནང་གུ་ལུ་གསེར་གྱིས་བྲིས་རུང་འདྲ། ག་དེ་སྦེ་ཨ་ནི་ཤོག་གུ་ལུ་ཡི་གུ་གིས་བྲིས་སྦེ་འབད་ཞིན་ན་ད་ཨ་ནི་རང་གི་རོ་གུ་ལུ་སྦྱར་སྦེ་རོ་དང་གཅིག་ཁར་སྦེ་གཅིག་ཁར་སྦེ་རང་དང་གཅིག་ཁར་སྦྱར་ཞིན་ན་སྦེ་རང་གི་རོ་འདི་དང་གཅིག་ཁར་སྦེ་ཏེ་མེ་བཏང་ལུ་འགྱོ་ཅི་འབད་བ་ཅིན་ད་ཨ་ནི་ཤི་མི་འདི་ཡང་ཏེ་དེ་ལས་ཏེ་རབ་འདི་གིས་ཏེ་འཇའ་ལུས་ཐོབ་སྟེ་གི་སྦེ་འགྱོ་ནི་ཁོ་གིས། དེ་ལས་འབྲིང་འདི་གིས་འབད་དེ་འབད་ས་ཅིག་རུང་ཁོ་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་ཨོ་རྒྱན་གུ་རུ་རིན་པོ་ཆེ་གང་དུ་བཞུགས་པའི་གི་ཏེ་ཞིང་ཁམས་ནང་ལུ་སྐྱེ་བ་ལེན་སྦེ་སྦེ་ད་ཨ་ནི་བཟུམ་སྦེ་ཏེ་ངན་སོང་གསུམ་གྱི་གནས་ལས་ཐར་ནི་ལ་སོགས་པའི་གི་ཏེ་ཁེ་ཕན་བསམ་གྱིས་མི་ཁྱབ་པ་ཡོད། ད་ཨ་ནི་འབདཝ་ད་ང་བཅས་ར་གི་བཛྲ་གུ་རུ་གི་ཁེ་ཕན་ཅིག་ཨ་ནི། བསླུ་མེད་བཛྲ་གུ་རུ་ཡི། ཕན་ཡོན་ཇི་ལྟར་གསུངས་པ་བཞིན། མྱུར་དུ་འགྲུབ་པར་མ་གྱུར་ན། པདྨ་ང་ཡིས་སེམས་ཅན་རྣམས། བསླུས་པ་ཡིན་ཞེས་ཞལ་བཞེས་མཛད། ད་ཨ་ནི་ད་འགོ་ལས་ཨོ་རྒྱན་གུ་རུ་རིན་པོ་ཆེ་གིས་བཛྲ་གུ་རུ་གི་ཕན་ཡོན་ལེ་ཤ་གསུངས་ཡོདཔ་སྨོ། ད་ཨ་ནི་བཟུམ་ཆ་ཁྱབ་ང་བཅས་ཀྱིས་ག་ཅི་འབད་དགོ་ཟེར་ན་ང་བཅས་ཀྱིས་བདེན་འཛིན་འབད་དགོ་པས་ལགས། ད་བཛྲ་གུ་རུ་གི་ཕན་ཡོན་ཨ་ནི་སྦེ་ཡོད་ཟེར་ད་མ་གཞི་དེ་ཡོད་ཟེར་སླབ་ནི་དེ་དེ་རྒྱུ་ར་འོང་མེན་ན་ཏེ་ཟེར་མེན་པ་ཞིན་ན་ཐད་རི་བ་རི་བདེན་སྨ་རེ་ཟེར་མི་དེ་ང་བཅས་ཀྱིས་བདེན་འཛིན་འབད་དགོ། བདེན་འཛིན་འབད་དགོ་མི་རྒྱུ་མཚན་ག་ཅི་སྨོ་ཟེར་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ག་ཅི་ཅིག་ཁོ་ར་གིས་ཞལ་བཞེས་གནང་ཡི་ལགས། ཁོ་ར་གིས་དབུ་དབྱུང་མཛད་ཅི་ལགས། མནའ་བཞེས་ཅི། དབུ་མནའ་བཞེས་ཏེ་གི་སྦེ་ག་དེ་སྦེ་ཞལ་བཞེས་གནང་ཡི་ཟེར་བ་ཅིན་ང་གིས་ད་ལྟོ་གོང་ལུ་བཤད་པའི་བཛྲ་གུ་རུ་གི་ཕན་ཡོན་འདི་ཚུ་ག་དེམ་ཅིག་སྦེ་མི་གཅིག་གིས་བསམ་པ་བཟང་པོའི་ཐོག་ལས་བཛྲ་གུ་རུ་འདི་ཚུ་ཏེ་རྩེ་གཅིག་པའི་ཐོག་ལས་སྦེ་རང་གིས་ཏེ་དེ་སྦེ་བརྩོན་འགྲུས་བསྐྱེད་དེ་གི་སྦེ་སྦྱང་སྦྱང་ཚར་བའི་མཐའ་མ་ལུ་ང་གིས་གོང་ལུ་བཤད་པའི་གི་ཨ་ནི་གི་ཕན་ཡོན་འདི་ཚུ་འོང་ནི་མེདཔ་འདྲཝ་ཅིག་འབད་བ་ཅིན་ཐོབ་ནི་མེདཔ་འདྲཝ་ཅིག་འབད་བ་ཅིན་ང་པདྨ་འབྱུང་གནས་ཀྱིས་སླབ་མི་གི་བློ་འདི་ཚུ་ག་ར་ཤོབ་ཨིན། ང་པདྨ་འབྱུང་གནས་འདི་མི་ལུ་མགུ་སྐོར་རྐྱབ་མི་ཅིག་ཨིན་ཟེར་བཞག་སྟེ་དེ་སྦེ་ར་བཏུབ་ཟེར། ཨ་ནི་འབདཝ་ད་ལུ་ཁོ་གིས་མ་པ་ལས་མགུ་སྐོར་མི་རྐྱབ། ཁོ་གིས་ཤོབ་མི་རྐྱབ། ཁོ་གིས་ཡར་གོང་ལུ་གསུངས་མི་གི་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་གོང་ལུ་གསུངས་མི་གི་བཛྲ་གུ་རུ་གི་ཕན་ཡོན་འདི་ཚུ་ཐད་རི་བ་རི་བདེན་ཟེར་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ཚིག་ཐག་བཅད་དེ་གི་སྦེ་གསུངས་ཏེ་ཚིག་ཐག་བཅད་དེ་གི་སྦེ་དབུ་མནའ་བཞེས་ཏེ་གི་སྦེ་གསུངས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ཆ་ཁྱབ་ཀྱིས་ད་ཨ་ནི་འཛིན་ནི་འདི་ཁག་ཆེ་ལགས། ད་ཨ་ནི་འབདཝ་ད་ལུ་དེ་རྣམས་བསླུ་མེད་པད་འབྱུང་གི། སྙིང་པོ་དྲིལ་ཏེ་བློ་བཟུང་མཛོད་ཟེར་ག་ལས། ད་ཨ་ནི་འབདཝ་ད་ལུ་ཏེ་དེ་ལུ་བསླུ་བ་མེད་པའི་གི་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ཞལ་བཞེས་གནང་སྟེ་གི་སྦེ་མཛད་པའི་གི་ཏེ་ཨ་ནི་བཛྲ་གུ་རུ་འདི་ཚུ་ལུ་ང་བཅས་ར་གིས་རང་གིས་སྦྱང་། དེ་ལས་ཡི་གུ་སྦེ་བྲིས། རོགས་ལུ་སྦྱང་བཅུག། རོགས་ལུ་བྲི་བཅུག། དེ་ལས་དེ་བཟུམ་སྦེ་ཏེ་ཨ་ནི་སྦེ་ང་བཅས་ར་གིས་བཛྲ་གུ་རུ་འདི་ལུ་ཕྱག་མཆོད་སྦྱིན་གཏོང་ལ་སོགས་པ་ང་བཅས་ཀྱིས་ཨ་ནི་ཚུ་གི་ཏེ་ཕན་སྲི་ཞུ་ཏེ་ཞབས་ཏོག་ཞུ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་གནམ་མེད་ས་མེད་ང་བཅས་ར་ལུ་ཏེ་ཁེ་ཕན་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་གོང་ལུ་ཞུ་མི་གི་ཕན་ཡོན་འདི་ཚུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ར་ཏེ་ཞལ་གྱིས་བཞེས་ཏེ་གི་སྦེ་ཁོ་ར་གི་ཞལ་ལས་དངོས་སུ་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་ཏེ་དེ་ལུ་དོགས་པ་ཞུ་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ཏེ་དེ་ལུ་ཏེ་བཀའ་ལན་གནང་སྦེ་སྦེ་ཏེ་ཁོ་ར་གིས་དངོས་སུ་གསུངས་གསུངསམ་གི་ཏེ་དེ་ཅིག་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ག་ར་གིས་ད་ཨ་ནི་ཚུ་ཐུགས་ལུ་བསྣམས་སྦེ་སྦེ་ཏེ་ང་བཅས་ར་ཆ་ཁྱབ་ཀྱིས་ད་རེས་ཨོ་རྒྱན་གུ་རུ་རིན་པོ་ཆེ་གི་འཁྲུངས་སྐར་གྱི་དུས་ཆེན་འདི་ནང་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་བཛྲ་གུ་རུ་ཅིག་ཏེ་ནམ་རྒྱུན་ཡང་སྦྱང་དགོ། ལྷག་པར་དུ་ད་རེས་ཡང་སྦྱང་། ཏེ་ད་རེས་ཚུན་ཚོད་སྦྱང་མི་ཨིན་ཏེ་འབད་རུང་ཨིན་མས། མ་སྦྱང་མི་ཨིན་ཏེ་འབད་རུང་ད་རེས་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་གིས་ཏེ་ཨ་ནི་ཚུ་སྦྱང་སྦེ་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་ང་བཅས་ར་གི་ཏེ་ནད་ཡམས་མུ་གེ་འཁྲུག་རྩོད་འདི་ཚུ་ཞི་ནི། རང་གིས་བརྩམས་པའི་བྱ་བ་མཐར་ཕྱིན་ནི། དེ་ལས་ནཱ་ལས་ཡར་རང་ཏེ་ཚེ་འཕོས་ཏེ་གི་སྦེ་འགྱོཝ་ད་དག་པ་མཁའ་སྤྱོད་ཀྱི་ཞིང་ཁམས་ནང་ལུ་སྐྱེས་ཏེ་གི་སྦེ་ཏེ་སངས་རྒྱས་ནི་ལ་སོགས་པ་འདི་ཚུ་ཏེ་ང་བཅས་སྤྱིར་བཏང་གི་ཏེ་ཕན་ཡོན་དེ་སྦེ་ར་ཡོདཔ་དེ་ར་མས། ལྷག་པར་དུ་ད་རེས་ནངས་པ་གི་གནས་སྟངས་བཟུམ་ཅིག་འབད་རུང་འཛམ་གླིང་གི་རྒྱལ་སྤྱི་ནང་ལུ་ང་བཅས་ར་གི་ནད་ཡམས་ལས་བརྟེན་ཏེ་གི་སྦེ་ཏེ་གནམ་མེད་ས་མེད་ག་ར་སྟབས་མ་བདེ་བའི་གི་གནས་སྟངས་ནང་ལུ་ཐུག་སྟེ་གི་སྦེ་ནམ་དུས་སྡོད་པའི་གི་ནམ་དུས་ཅིག་ཨིན་ཟེར་ཞུ་ནི། ཨ་ནི་བཟུམ་གྱི་ཏེ་ནམ་དུས་ཀྱི་དེ་ནང་ལུ་ཏེ་ང་བཅས་ར་གིས་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལ་བ་བཏབ་སྦེ་འབདཝ་འདྲཝ་ཅིག་འབད་བ་ཅིན་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ད་རེས་ནངས་པ་ཨ་ནི་བཟུམ་གྱི་ནད་ཡམས་དེ་ལས་འབྱུང་བཞི་གི་རྐྱེན་ངན་ལ་སོགས་པ་དེ་ཚུ་བྱུང་མི་དེ་དོན་དག་ངོ་མ་ར་དུས་སྙིགས་མ་ལྔའི་དུས་སུ་དུས་མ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 ་འགྱོ་བའི་གི་རྟགས་མཚན་ཨིན་པས། ད་ཨ་ནི་དུས་མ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 ་འགྱོཝ་ད་ཨ་ནི་ང་བཅས་དུས་མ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 ་འགྱོཝ་ད་དེ་ལུ་ཏེ་ཕན་པའི་གི་སྐྱབས་འཚོལ་ས་གི་རྟེན་འདི་ག་སྨོ་ཟེར་ཨོ་རྒྱན་གུ་རུ་རིན་པོ་ཆེ་མས་པ། ད་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་ལུ་ང་བཅས་ཀྱིས་གསོལ་བ་བཏབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཆ་ཁྱབ་དེ་ལས་ནཱ་ལས་རིམ་པ་བཞིན་དུ་སྦེ་ག་ར་ཏེ་ལེགས་ཤོམ་འགྱོ་ནི་མས་པ། ད་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ར་གི་ནད་ཡམས་འདི་ཚུ་ཏེ་ཞི་ཚུགས་པའི་གི་ཏེ་ཐུགས་སྨོན་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཐུབ་ཐུབ་སྦེ་གནང་སྦེ་སྦེ་ཏེ་ང་བཅས་ར་གི་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་གི་མཚན་སྔགས་ཏེ་བཛྲ་གུ་རུ་འདི་ཏེ་ང་བཅས་ཀྱིས་སྦྱང་ཚུགསཔ་འདྲཝ་ཅིག་འབད་བ་ཅིན་ད་སྦྱང་བའི་གི་སྐབས་ལུ་གཙོ་བོ་ར་ད་ཞུ་དོ་བཟུམ་སྦེ་ད་ང་བཅས་ར་གི་ནམ་རྒྱུན་ང་བཅས་ར་གི་མི་གི་སེམས་ལུ་དེ་ཡོདཔ་སྨོ། ལྷ་གཅིག་སྒྲུབ་སྟེ་གི་སྦེ་དེ་གི་མཚན་སྔགས་འདི་སྦྱངམ་འདྲཝ་ཅིག་འབད་བ་ཅིན་སོ་སོ་ཅིག་དེ་འབད་དགོ་མནོ་དོ་བཟུམ། ད་དཔེར་ན་ལུ་མ་ཎི་སྦྱང་བཅུག་པ་ཅིན་ཏེ་བཛྲ་གུ་རུ་ཅིག་སྦྱང་དགོ་མནོ། བཛྲ་གུ་རུ་ཨིནམ་འདྲས་མནོ་བཛྲ་གུ་རུ་སྦྱང་པ་ཅིན་དེ་ལས་སངས་རྒྱས་སྨན་བླ་བཟུམ་ཅིག་སྦྱང་དགོ་མནོ། ཨིནམ་འདྲས་མནོ་བ་ཅིན་སྐྱབས་འགྲོ་བཟུམ་ཅིག་སྦྱང་དགོ་མནོ། དོ་རུང་དེ་ཨིནམ་འདྲས་མནོ་བ་ཅིན་མགྲོན་བཟུམ་ཅིག་བཏང་དགོ་མནོ་སྦེ་སྦེ་ཅིག་བཏང་ས་བཀལ་མ་ཚུགསཔ་ལས་ཏེ་ཅིག་འབད་དགོ་མནོ་སྦེ་སྦེ་ག་ར་འབད་ནི་ཅིག་ཡོད། ཏེ་དེ་མ་པ་འདི་ལེགས་ཤོམ་ཨིན་ན་ག་ར་ཆོས་ཨིན། དེ་འབདཝ་ད་ཅིག་བཏང་ས་བཀལ་མ་ཚུགསཔ་ལས་ག་ར་འབད་ཡི་ཟེར་ཏེ་ཅིག་ཕར་དུས་ཚོད་རྫོགས་ཏེ་གྲུབ་འབྲས་འདི་ཅིག་ཡང་མེད་སྦེ་སྦེ་ཏེ་དེ་དོན་དག་ག་ཅི་ཡང་མེདཔ་འགྱོ་འོང་ཟེར་ཞུ་ནི། ད་ཨ་ནི་མེན་པ་ཞིན་ན་ཏེ་ང་བཅས་ར་གིས་མ་ཎི་སྦྱང་ནི་ཨིན་པ་ཅིན་མ་ཎི། བཛྲ་གུ་རུ་སྦྱང་ནི་ཨིན་པ་ཅིན་བཛྲ་གུ་རུ། སྐྱབས་འགྲོ་སྦྱང་ནི་ཨིན་པ་ཅིན་སྐྱབས་འགྲོ། ག་ཅི་ཨིན་རུང་རང་གིས་བརྟན་ ཏེ་ཅིག་ཏེ་རང་གིས་ད་ངོས་འཛིན་འབད་ཞིནམ་ལས་ད་ཨ་ནི་ལུ་བྱང་ཆུབ་མ་ཐོབ་ཚུན་ཚོད་ཀྱི་བར་ན་ལུ་རང་གི་རྩ་བའི་བླ་མ་རྗེས་སུ་བསྟེན་ཏེ་གིས་སྦེ་ད་ཨ་ནི་ལུ་ཏེ་རང་གིས་ཏེ་གསོལཝ་རྩེ་གཅིག་ཏུ་བཏབ་སྦེ་མི་སྦེ་ཚུ་འགྱོ་ཅི་འབད་བ་ཅིན་ཏེ་རང་ལུ་དེ་གིས་ཏེ་དུས་ཚོད་བར་དོ་ཡང་མི་འགྱོ། ཏེ་རང་ལུ་ཁེ་ཕན་ཡང་ལེགས་ཤོམ་སྦེ་ཐོབ་སྦེ་སྦེ་ཏེ་གནམ་མེད་ས་མེད་ཏེ་དེ་གིས་ཏེ་ཕན་ཡོན་བསམ་གྱིས་མི་ཁྱབ་པ་ཐོབ་ཚུགས་ནི་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ག་ར་གིས་ཁ་ཐུག་ལས་ཏེ་ད་རེས་ལས་འགོ་བཟུང་སྟེ་གིས་སྦེ་ཏེ་བཛྲ་གུ་རུ་འདི་ལུ་ཏེ་ག་ར་གིས་བརྩོན་ཤུགས་བསྐྱེད་དེ་གིས་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཏེ་དེ་ཞུ་ནི། ད་ཅི་ཁ་ཏེ་ག་ར་ལུ་ད་རེས་ང་བཅས་ར་གི་འཛམ་བུ་གླིང་འདི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་འཁྲུངས་ཏེ་གིས་སྦེ་ཏེ་འཁྲུངས་སྐར་དུས་ཆེན་ཐེངས་3165པ་ཏེ་བརྩི་སྲུང་ཞུ། ད་ཅི་ཁ་ཏེ་ག་ར་ལུ་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི།